ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་དོ་རུང་ར་ང་བཅས་ཏེ་ད་འབྲུག་གི་བཙག་འཐུ་ལྷན་ཚོགས་དང་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གཉིས་ཏེ་མཉམ་རུབ་ཀྱི་ཐོག་ལས་ཏེ་ད་ལྟོ་ཚུན་ཚོད་ར་ཏེ་ད་འགོ་འདྲེན་འཐབ་སྟེ་ཡོད་པའི་གི་ང་བཅས་ར་ཏེ་དུས་ཅི་ཏེ་ད་གནམ་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་དངོས་མཐོང་སྦེ་ཏེ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་མི་ཏེ་དེ་ལས་ཏེ་རྒྱང་བསྒྲགས་ཀྱི་ཐོག་ལས་གསན་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ད་རེས་ནཱ་ཐིམ་ཕུག་རྫོང་ཁག་ནང་ལས་སྦེ་ཕུལ་དོ་ཟེར་ཞུ་ནི། ཏེ་ས་གོ་འདི་བཟུམ་ཅིག་འབད་བ་ཅིན་ད་ལྟོ་ཏེ་མོ་ཏི་ཐང་འབྲིང་རིམ་སློབ་གྲྭ་གོང་མའི་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་རྒྱང་བསྒྲགས་ཕུལ་དོ་ཟེར་ཞུ་ནི་ལགས། ཏེ་ད་ད་རེས་ནཱ་ཏེ་ས་གོ་ནང་ལུ་བྱོན་གནང་མི་ཏེ་ང་བཅས་ར་ཏེ་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་ཐིམ་ཕུག་རྫོང་བདག་དེ་བཟུམ་སྦེ་ཐིམ་ཕུག་གི་རྫོང་རབ་དེ་ལས་ང་བཅས་ར་ཁྲིམས་སྲུང་འགག་སྡེ་གི་ཏེ་འགོ་དཔོན་ཚུ་དང་དེ་ལས་ཏེ་ང་བཅས་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་འགོ་དཔོན་དང་དེ་ལས་ངོས་ལེན་འགོ་དཔོན་དེ་ལས་ང་བཅས་ར་ཏེ་རྒྱལ་ཡོངས་ཀྱི་ཏེ་ལྟ་རྟོག་པ་དང་དེ་ལས་ཐིམ་ཕུག་རྫོང་ཁག་འོག་གི་ཏེ་རྒེད་འོག་བརྒྱད་ནང་གི་ཏེ་མི་སེར་དང་ཏེ་རྒྱབ་སྐྱོར་པ་དེ་ལས་ཐིམ་ཕུག་ཁྲོམ་སྡེ་ནང་གི་མི་སེར་འདི་ཚུ་ག་ར་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དང་ཏེ་ང་བཅས་ནཱ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་དེ་བཟུམ་མའི་གི་ལས་རིམ་ཕུལ་དགོ་མི་གི་ཏེ་ད་གནད་དོན་དང་དམིགས་ཡུལ་འདི་ཚུ་གི་སྐོར་ལས་ཏེ་གནམ་མེད་ས་མེད་ཅིག་ཞུ་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི། ང་བཅས་བཙག་འཐུ་འདི་ཏེ་ནམ་ར་འབད་དེ་འབད་དེ་འབད་ཟེར་རུང་ང་བཅས་ར་ཏེ་མི་སྡེ་ལུ་ཕན་མི་གི་ཏེ་མི་ངོམ་དང་པ་རྐྱབ་ནི། ང་བཅས་ར་རྒྱལ་ཁབ་ལུ་ཕན་མི་གི་མི་ངོམ་དང་པ་རྐྱབ་ནི། ཏེ་འདི་འགན་ཁུར་འདི་ང་བཅས་མི་སེར་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། ཨ་ནི་མི་སེར་ལུ་ཕོགཔ་ད་ལུ་ཏེ་འདི་ཚུ་ང་བཅས་ར་ཏེ་འདེམས་ངོ་འདི་ཚུ་གི་བར་ན་ལུ་ཏེ་འདེམས་ངོ་ཁོང་ར་གི་ཏེ་ལྕོགས་གྲུབ་དང་ཏེ་འདེམས་ངོ་འདི་ཚུ་གི་ཁྱད་རིག་འདི་ཚུ་བརྟག་དཔྱད་འབད་ནི་གི་དོན་དག་ལས་ཏེ་ང་བཅས་འབྲུག་གི་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་ཏེ་མཉམ་རུབ་ཀྱི་ཐོག་ལས་འབད་ཞིནམ་ད་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ད་རེས་ང་བཅས་ནཱ་ཐིམ་ཕུག་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་གཉིས་རྐྱངམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་འདེམས་ངོ་གཉིས་ཏེ་ང་བཅས་ད་ནཱ་ཏེ་རྩོད་འགྲན་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཏེ་དང་པ་ར་ང་རའི་ཁ་ཐུག་ལས་ཏེ་ཁོང་འདེམས་ངོ་གཉིས་ཀྱི་ཏེ་ངོ་སྤྲོད་འདི་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་ངོ་སྤྲོད་འདི་ཕུལཝ་ད་ལུ་ཡང་ཏེ་ད་ས་གོ་འདི་ང་བཅས་ལྟ་བུ་ར་ཞུ་དོ་བཟུམ་སྦེ་ར་ཨིན། ཏེ་ཁོང་ར་གཉིས་ཀྱི་བར་ན་ལུ་ནཱ་ཏ་རིག་བརྒྱུད་དེ་གིས་སྦེ་ཏེ་ས་གོ་གི་གདམ་ཁ་རྐྱབ། ཏེ་ས་གོ་གི་གདམ་ཁ་ཏེ་དང་པ་ནང་ལུ་ཡོད་མི་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ད་རེས་ཐིམ་ཕུག་རྫོང་ཁག་ནང་ལས་ཏེ་སྐྱེས་ལོ་39འབད་མི་ཏེ་ཉི་མ་རྒྱལ་མཚན་ཨིན་མས་ཟེར་ཞུ་ནི་ལགས། ཏེ་ཉི་མ་རྒྱལ་མཚན་གྱི་ད་ཤེས་ཚད་ཀྱི་ཐད་དུ་བཏངམ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་ཏེ་ང་བཅས་ར་ཏེ་མཐོ་རིམ་གྱི་ཤེས་ཚད་ཨིན་མས་ཟེར་ཞུ་ནི། མཐོ་རིམ་གྱི་ཤེས་ཚད་འདི་ཏེ་མི་སྡེ་དང་དེ་ལས་ཁྲིམས་དོན་གྱི་ནང་ལུ་འདུག་ཟེར་ཞུ་ནི་ལགས། ད་ལཱ་གི་ཉམས་མྱོང་གི་ཐད་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་གནམ་ལོ་ཏེ་2013ལས་2018ཚུན་ཚོད་ཀྱི་བར་ན་ལུ་ཏེ་ཐིམ་ཕུག་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་ཕྱག་ཞུ་ཞུ་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ང་བཅས་ཏེ་ནཱ་ཏེ་གྱལ་གྱི་རིམ་ཐེངས་གཉིས་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་ཏེ་ཁོ་ར་སྐྱེས་ལོ་འབད་བ་ཅིན་སྐྱེས་ལོ་45ཨིན་མས་ཟེར་ཞུ་ནི། ལེགས་སྐྱིད་ཚེ་རིང་ཨིན་མས་ཟེར་ཞུ་ནི་ལགས། ཏེ་ལེགས་སྐྱིད་ཚེ་རིང་གི་ཏེ་ཤེས་ཡོན་འདི་ཏེ་མཐོ་ཤོས་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་མཐོ་རིམ་གྱི་ཤེས་ཡོན་འདི་ཏེ་ཤེས་རིག་གི་ནང་ལུ་ཏེ་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ཁོ་གི་ཏེ་ལཱ་གི་ཉམས་མྱོང་ཨིནམ་བཟུམ་ཅིག་འབད་བ་ཅིན་ལོ་ངོ་11ལྷགཔ་ཅིག་གི་རིང་ལུ་ཏེ་སློབ་དཔོན་གྱི་ཕྱག་འགན་བཞེས་ཏེ་གིས་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ད་ང་བཅས་ཏེ་འདེམས་ངོ་གཉིས་ཀྱི་ཏེ་ངོ་སྤྲོད་འདི་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ང་བཅས་ལམ་ལུགས་དང་ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ད་རེས་ཏེ་ང་བཅས་ཨ་རྟག་ར་ཕུལ་དོ་བཟུམ་སྦེ་ཏེ་ག་ར་ལུ་གོ་སྐབས་དང་དེ་ཚུ་ཅོག་ར་འཐད་ཟེར་ཞུ་ནི། ཏེ་ཁོང་ར་འདེམས་ངོ་གཉིས་ཀྱི་ནང་ལས་མར་ཏེ་གྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཁོང་ར་གི་ཁ་ཐུག་ལས་ཏེ་སྐར་མ་5གི་རིང་ལུ་ཁོང་ར་གི་ཁས་བླངས་གསལ་བསྒྲགས་ཀྱི་ཐོག་ལུ་གསལ་བཤད་འབད་ནི། དེ་ལས་སྐར་མ་6གི་རིང་ལུ་ཏེ་ཁས་བླངས་གསལ་བསྒྲགས་འདི་གི་ཐོག་ལུ་ཏེ་ཁོང་ར་འདེམས་ངོ་གཉིས་ཀྱི་བར་ན་ལུ་ཏེ་དྲི་བཀོད་ཀྱི་ལས་རིམ། ད་ཨ་ནི་འབདཝ་ད་ལུ་ད་དང་པ་ར་ང་བཅས་ཏེ་ནཱ་གྱལ་གྱི་རིམ་ཐེངས་དང་པ་ནང་ལུ་བཞུགས་མི་ཏེ་ཉི་མ་རྒྱལ་མཚན་གྱི་ཁ་ཐུག་ལས་འབད་ཞིནམ་ད་ལུ་ཏེ་ཁྱོད་ར་གི་སྐར་མ་5གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དང་པ་ར་ད་རིས་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་ཏེ་འགོ་འདྲེན་འཐབ་མི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་ད་ལས་སྡེ་ཁག་ལས་བྱོན་མི་གི་འགོ་དཔོན། དེ་བཟུམ་སྦེ་ས་གནས་གཞུང་གི་ཏེ་འགོ་ཁྲིདཔ། དེ་བཟུམ་སྦེ་ཏེ་ང་བཅས་ར་ཐིམ་ཕུག་རྫོང་ཁག་གི་ཏེ་མི་སེར་ཏེ་མང་རབས་ཅིག་ར་བྱོན་ནུག། ཏེ་དེ་བཟུམ་སྦེ་ཏེ་རྫོང་ཁག་19ནང་ལས་ཕར་ཏེ་རྒྱང་མཐོང་གཟིགས་བཞུགས་མི་དང་གསན་བཞུགས་མི་ཏེ་ཕྱི་རྒྱལ་ཁབ་ལས་ཕར་བཞུགས་མི་ཏེ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཅི་ང་བཅས་གནམ་ལོ་2023ལུ་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་བཞི་པ་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཏེ་ང་ར་དང་པ་ར་ཧིང་དྭངས་མའི་དཀྱིལ་ལས་ར་ཏེ་ལྕང་རྒེད་འོག་གི་མི་སེར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ད་བཙག་འཐུ་ཐེངས་བཞི་པ་ནང་ལུ་བཅའ་མར་གཏོགས་དགོ་མི་དམིགས་ཡུལ་འདི་ཏེ་སྔོན་མ་འདས་པའི་ལོ་5གི་ཧེ་མ་ལུ་ད་མི་སེར་གྱིས་ཏེ་ང་ལུ་ཏེ་ཐུགས་གཏད་གོ་སྐབས་གནང་ཏེ་ཉམས་མྱོང་འདི་ཚུ་ཐོབ་འབདཝ་ད་ལུ་ད་ ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་རའི་ཁ་ཐུག་ལས་ཏེ་གདོང་ཁར་ཐོན་ཏེ་ཏེ་ཕྱག་མ་ཞུ་བ་ཅིན་ཏེ་ཨ་ཙི་ཙི་བསམ་པ་མི་རྫོགས་པས་ཟེར་མནོ་ཞིནམ་ལས་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ལོ་ངོ་གཉིས་དེ་ཅིག་ཏེ་ནད་ཡམས་ཀོ་བིཌ་19་འདི་གིས་སྦེ་ཏེ་ཕྱེངམ་སྦོམ་སྦེ་ར་ཕོག། མི་སེར་ག་ར་འབད་རུང་ཕྱག་ལཱ་ག་ཅི་གནང་རུང་ཏེ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ར་ཐོནམ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་སྔོན་མ་ཐོབ་མི་གི་ཉམས་མྱོང་གུ་གཞི་བཞག་སྟེ་ད་འདི་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གདམ་འཐུ་གྲུབ་པ་ཅིན་ཏེ་མི་སེར་ལུ་ཕན་ཅིག་མི་ཐོགས་ག་ཟེར་མནོ་ཡི་གི་ཏེ་མནོ་བསམ་བཏང་སྟེ་སྦེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་འདི་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ཁག་ཆེ་ཤོས་ར་ཅིག་འདི་ད་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ཏེ་གཙུག་སྡེ་ཅིག་འབདཝ་ལས་བརྟེན་ཏེ་ཏེ་གཙོ་བོ་ར་ཁྲིམས་འདི་ཨིན་མས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ག་ཅི་ཡོད་དེ་འབད་ཟེར་ཅི་རུང་ཁྲིམས་འདི་ལེགས་ཤོམ་ཅིག་མེད་པ་ཅིན་ཏེ་ལྟ་མ་སྟབས་མ་བདེཝ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ཏེ་གཙོ་བོ་ར་ཁྲིམས་འདི་ཁག་ཆེ་བ་ལས་བརྟེན་ཏེ་ཏེ་ང་ར་ལུ་ཡོད་པའི་གི་ཉམས་མྱོང་དང་ཤེས་ཚད་གུ་ཏེ་གཞི་བཞག་སྟེ་ཏེ་མི་སེར་ལུ་ཏེ་ད་རེས་དུས་རབས་21པའི་ནང་ལུ་ཏེ་ད་འགྱུར་བ་སྦོམ་སྦེ་འོངམ་ད་ལུ་ད་ཁྲིམས་སྲིད་བྱུས་ཏེ་བསྒྱུར་བཅོས་འབད་དགོཔ་ལེ་ཤ་ར་ཐོནམ་ལས་བརྟེན་ཏེ་ད་ཨ་ནི་ནང་ལུ་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཁྲིམས་ག་ཅི་བཟོ་སྟེ་འབད་ཟེར་ཅི་རུང་དང་པ་དང་པ་ར་ང་བཅས་རྩ་ཁྲིམས་ཆེན་མོ་འདི་གོང་ལུ་བཀུར་ཞིནམ་ལས་རྩ་ཁྲིམས་ཆེན་མོ་ལུ་ད་དྲང་མི་སེར་ལུ་སྟབས་བདེ་ཏོག་ཏོ་བཟོ་ནི། ད་ད་ལྟོ་ཁྲིམས་ལེ་ཤ་ར་འདུག་ལགས། ཏེ་ཡོདཔ་ད་ལུ་མི་སེར་ལུ་སྟབས་མི་བདེ་ཟེར་རྩ་ལས་ཞུཝ་མེན་ལགས། ཁྲིམས་གཅིག་ནང་ལས་སྟབས་བདེ་ཏོག་ཏོ་སྦེ་འགྱོ་བཏུབ་པ་ཅིན་ཏེ་ཁྲིམས་གཅིག་གིས་བཏང་མི་བཏུབ་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ནཱ་རྒྱལ་ཁབ་ནང་ལུ་ཏེ་ལེགས་བསྒྱུར་གྱི་ལཱ་གཞི་བསྒྱུར་འདི་ཚུ་ལེ་ཤ་བྱུངམ་ལས་བརྟེན་ཏེ་ཏེ་ད་ཨ་ནི་ཁྲིམས་འདི་ཚུ་སྤྱི་མཚུངས་སྦེ་བཟོ་མི་སེར་ཚུ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་བཟོ་ནི་ལགས། ད་མི་སེར་ཚོང་པ་ཟེར་ནི་མེད། སྒེར་སྡེ་ཟེར་ནི་མེད། སོ་ནམ་པ་ཟེར་ནི་མེད། ཞི་གཡོགཔ་ཟེར་ནི་མེད་ལགས། ད་ཨ་ནི་ཚུ་ག་ར་ཁྲིམས་ཀྱི་འོག་ལུ་བཙུགས་ཞིནམ་ལས་ཏེ་སྔར་བ་ཧ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་བྱུང་ཚུགསཔ་ལུ་དམིགས་ཏེ་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་འཛམ་བུ་གླིང་ནང་ལུ་ར་ཏེ་འགྱུར་བ་སྦོམ་སྦེ་འགྱོ། ང་བཅས་རའི་འབྲུག་རྒྱལ་ཁབ་འདི་ཏེ་ད་ས་ཁྲ་གུ་བལྟ་བ་ཅིན་ཏེ་ཁྲེ་ཁྲེ་འཚོལ་མི་ཐོབ་པས་ཟེར་ཞུ་ནི་སྦེ་ལགས། འབྲུག་རྒྱལ་ཁབ་འདི་ག་ཏེ་ཡོད་ག། ད་ཨ་ནི་འབྲུགཔ་འདི་ཏེ་སྔོན་མ་ལས་ར་ང་བཅས་ཀྱི་བླམ་དྲིན་ཅན་མང་རེ་ཅིག་གིས་ནཱ་བྱོན་བྱིན་གྱིས་བརླབས། ཐུགས་སྨོན་འདི་ཚུ་གནང་། དཔོན་རིམ་བྱོན་ཚུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་ཞིནམ་ལས་ཏེ་ང་བཅས་ལུ་ལམ་སྲོལ་ལས་ཀྱིས་ཕྱུག་པའི་གི་རྒྱལ་ཁབ་འདི་ད་མ་འོངས་པ་ནང་ལུ་ང་བཅས་བུ་གཞི་གི་ལག་པར་རྩིས་ལེགས་ཤོམ་སྦེ་སྤྲོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་དང་ངོ་རྟགས་འདི་ཏེ་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་ལྟ་མ་སྟབས་མ་བདེཝ་ཐོན་ནི་མས་ཟེར་མནོ་ཞིནམ་ལས་ཏེ་ད་ལམ་སྲོལ་གྱི་དཔྱད་ཡིག་འདི་ཏེ་མ་གཞི་འདས་པའི་ལོ་ལྔ་གི་ཧེ་མ་ཕྱག་ཞུཝ་ད་ལུ་ཏེ་རྩ་འགེངས་ཏེ་ར་ང་བཅས་ཀྱིས་ཟིན་བྲིས་འཐབ་ཅི་ཟེར་ཞུ་ནི་སྦེ་ལགས། གནམ་ལོ་2016ནང་ལུ་ཏེ་ཟིན་བྲིས་འཐབ་མི་ལམ་སྲོལ་གྱི་དཔྱད་ཡིག་འདི་ཏེ་ད་ལྟོ་ཟིན་བྲིས་སྦེ་ར་ལུས་སོ་ནུག། ད་ཨ་ནི་དཔྱད་ཡིག་འདི་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་པ་ཅིན་མི་སེར་ཀུན་ལུ་ཕན་མི་གི་འཛམ་བུ་གླིང་ལུ་དཔེ་སྟོན་བཏུབ་པའི་གི་དཔྱད་ཡིག་ཏེ་ང་བཅས་ར་གི་ལམ་སྲོལ་གྱི་ངོ་རྟགས་འདི་ཏེ་ད་ཁྲིམས་ལུ་བསྒྱུར་ཞིནམ་ལས་ཏེ་མི་སེར་ག་ར་གིས་ཤེས་ཚུགསཔ་སྦེ་བཟོ་ནི་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། གཅིག་འདི་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཁྲིམས་སྲིད་བྱུས་ག་ཅི་བརྩམས་ཏེ་ར་འབད་སོ་ཅི་རུང་གཞུང་ག་བྱོན་རུང་ཚོགས་སྡེ་ནང་ལུ་ག་བྱོན་ཏེ་འབད་སོ་ཅི་རུང་དུས་དང་དུས་སུ་ཏེ་ཁྲིམས་སྲིད་བྱུས་ལེ་ཤ་བཟོ་དགོཔ་ཐོན་མས་ཟེར་ཞུ་ནི་སྦེ་ལགས། ད་ཨ་ནི་ཁྲིམས་དང་སྲིད་བྱུས་འདི་ཚུ་མ་འོངས་པ་ནང་ལུ་ཡུན་བརྟན་གྱི་དོན་ལས་སྦེ་ང་བཅས་ཀྱིས་ཕྱག་ཞུ་ཚུགས་པའི་གི་དོན་ལུ་ལོ་གཅིག་ལོ་གཅིག་ར་བསྒྱུར་བཅོས་འབད་མི་དགོ་ནིའི་དོན་ལས་སྦེ་ཁྲིམས་སྲིད་བྱུས་ག་ཅི་བརྩམས་རུང་ཏེ་མནོ་བསམ་ལེགས་ཤོམ་སྦེ་བཏང་། ག་ར་གིས་མི་སེར་ལུ་ཕན་ཐོགས་ཚུགས་པའི་གི་ཁྲིམས་མི་སེར་ལུ་དབང་ཆ་ཡོད་པའི་གི་ཁྲིམས་བཟོ་ནི་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ལགས། ད་དཔེ་འབད་བ་ཅིན་གནམ་ལོ་2022ལུ་ཏེ་ང་བཅས་འབྲུག་གི་ཞི་གཡོག་གི་ཉེས་ཁྲིམས་དཔྱད་ཡིག་འདི་ཏེ་དེ་ནང་ལུ་ཏེ་བཙུགས་ནུག་ལགས། ཏེ་ཨིནམ་ད་ལུ་ཏེ་ཆ་འཇོག་འབད་མ་ཚུགས་པས། ཨ་ནི་ཚུ་ཡང་མི་སེར་ལུ་ཐོབ་དབང་ག་དེ་སྦེ་ཡོདཔ་ཨིན་ན་ཏེ་ག་ར་གིས་མཁྱེན། ཏེ་གཅིག་འདི་ཨིན་མས་ཟེར་ཞུ་ནི་སྦེ་ལགས། ད་གཅིག་འདི་དམངས་གཙོ་གི་རིང་ལུགས་འགོ་བཙུགས་ཏེ་ཡུདཔ་ཅིག་ལོ་ངོ་15དེ་ཅིག་ཡར་སོང་ནུག་ལགས། ད་ལྟོ་ང་བཅས་རྩ་ཁྲིམས་ཅན་གྱི་གོ་གནས་ཆགས་མི་རྩ་ཁྲིམས་ཅན་གྱི་གཙུག་སྡེ་འདི་ཚུ་གི་ཁ་ཐུག་ལས་ཁོང་ཆ་ཁྱབ་ཀྱིས་གལ་སྲིད་ག་དེམ་ཅིག་སྦེ་ཏེ་ད་ལྟོ་འཐུས་ཤོར་སོང་ནུག་ཚགས་ཁར་མི་ཚུད་པས་ཟེར་ཞུ་རྩ་ལས་ར་མེན། མ་འོངས་པ་ནང་ལུ་རྩ་ཁྲིམས་ཅན་གྱི་གཙུག་སྡེ་ཆགས་ཡིག་ཚང་འདི་ཚུ་ནང་ལུ་ཕྱག་ལཱ་གནང་མི་ཚུ་གིས་འཐུས་ཤོར་རྒྱུན་ཤོར་སྦོམ་སྦེ་བྱུང་པ་ཅིན་ཁོང་ཆ་ཁྱབ་གནས་དབྱུང་བཏང་ནི་གི་ཏེ་ཁྲིམས་ལག་ཤེས་ཚུ་གིས་བསག་དགོཔ་ཅིག་མིན་ནུག་ལགས། ཨ་ནི་ཧེ་མ་ང་བཅས་ཀྱིས་ཏེ་ནམ་ཧེ་མ་ལས་ར་ཟིན་བྲིས་འཐབ་སྟེ་ཡོད། 2019ནང་ལུ་ཏེ་ཡར་སྤྱི་ཚོགས་ལྷན་བཞུགས་ནང་ཕུལ་འབདཝ་ད་ལུ་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཆ་མེད་བཏང་ད་ནུག། ཨ་ནི་ལུ་ཡང་རྒྱབ་སྐྱོར་ཕུལ་ཞིནམ་ལས་ཏེ་ད་ང་བཅས་ཀྱི་རྩ་ཁྲིམས་ཅན་གྱི་གོ་གནས་ཆགས་མི་འདི་ཚུའི་དོན་ལས་ཏེ་ཁྲིམས་ཅིག་ཏེ་སྤྱི་ཚོགས་ཀྱིས་འབད་འབད་ཞིནམ་ལས་ཏེ་ག་དེ་སྦེ་ལག་ལེན་འཐབ་ནི་ན་ཨ་ནི་གུ་རྒྱབ་སྐྱོར་ཡོད་ཟེར། གཅིག་འདི་ཏེ་ད་ང་བཅས་ཀྱི་ནད་ཡམས་ཀོ་བིཌ་ལས་བརྟེན་ཏེ་ཏེ་ད་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་ཏེ་གནམ་མེད་ས་མེད་ཐོ་ཕོག་སྦོམ་སྦེ་ཕོག་ཆི་ནུག། མ་གཞི་ཏེ་རྒྱལ་ཡོངས་ཚོགས་སྡེ་གི་ ལགས་བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུང་ས་ལྟར་སྦེ་འབདཝ་ད་ལུ་ཏེ་ད་རུང་ནཱ་ལས་ཕར་དུས་ཚོད་ལེ་ཤ་ཕུལ་རུང་ར་ཏེ་ཧ་ལམ་གསུང་ནི་ཅང་ཡོད་ནི་མེད། ཨིན་རུང་ང་བཅས་དུས་ཚོད་དང་འཁྲིལ་ཏེ་ཏེ་མཛད་དགོཔ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་འདི་དེ་ཅིག་སྦེ་ཚང་མས། ད་ཨ་ནི་འབདཝ་ད་ལུ་ད་སྒྲིག་གཞི་དང་འཁྲིལ་ཏེ་གིས་སྦེ་ལགས། ད་ཕར་ལས་འདེམས་ངོ་ལེགས་སྐྱིད་ཚེ་རིང་གི་ཁ་ཐུག་ལས་འབད་ཞིནམ་ལས་ད་ལྟོ་ནཱ་ལས་མར་འདེམས་ངོ་ཏེ་ཉི་མ་རྒྱལ་མཚན་གྱིས་ཏེ་ཁོ་ར་གི་ཁས་བླངས་གསལ་བསྒྲགས་ཀྱི་ཐོག་ལུ་གནང་མི་གི་ཏེ་གསལ་བཤད་སྐར་མ་ལྔ་འདི་གུ་གཞི་བཞག་ཞིནམ་ལས་ཏེ་ནཱ་གི་ཁ་ཐུག་ལས་ཏེ་སྐར་མ་དྲུག་གི་རིང་ལུ་ཏེ་ཁོ་ལུ་དྲི་བ་བཀོད་ནི་གི་གོ་སྐབས་འདི་ཡོད་ཟེར་ཞུ་ནི་ལགས། ལགས་སོ། ནཱ་གི་དྲི་བ་འགོ་བཙུགས་གནང་ཤིག་ལགས། ལགས་སོ་ལགས། ནཱ་གི་ད་ལྟོ་མཇུག་ལུ་ལགས། ད་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་དཔལ་འབྱོར་གྱི་གནས་སྟངས་ནང་ལུ་ཡར་རྒྱས་གཏང་དགོ་པའི་ཕྱག་ལཱ་ལེ་ཤ་ཡོད་པའི་གི་ཏེ་ལོ་རྒྱུས་སྦེ་དེ་སྦེ་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་དཔལ་འབྱོར་ཡར་ ཡར་རྒྱས་གཏང་ཐབས་ཀྱི་གནས་སྐབས་ཐབས་ལམ་ག་བཟུམ་ཅིག་ཡོདཔ་ཨིན་ན་དེམ་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཅི་འགོ་བཙུགས་འབདཝ་ད་ལུ་ཏེ་མཇུག་བསྡུ་མ་ཚུགས། ད་ལྟོ་གོ་སྐབས་ཐོབ་མི་ལུ་བཀའ་དྲིན་ཆེ། ད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ཏེ་ཡར་དྲག་གཏང་དགོཔ་ཟེར་མི་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ལགས། ད་དུས་རྟག་བུ་ན་བུ་ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཟེར་ནི་མེད། གསར་ཤོག་ནང་ཟེར་ནི་མེད། ང་བཅས་ཀྱི་འབྲུག་རྒྱལ་ཁབ་འདི་དཔལ་འབྱོར་གྱི་ཏེ་གནས་སྟངས་འདི་ག་དེམ་ཅིག་གུ་ལྷོད་ཅི་ག་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ཟེར་ཞུ་ནི་སྦེ་ལགས། ད་མ་གཞི་འདི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་འཆར་དངུལ་ནང་ལུ་ཏེ་འདི་ནང་ལུ་ལགཔ་རྐྱབ་ཏེ་འདི་ནང་ལུ་འཆར་གཞི་ཕར་གཏང་དགོ་པས་ཚུར་གཏང་དགོ་པས་སླབ་ནི་གི་དབང་ཚད་འདི་མེད། ཨིན་དེ་ར་འབད་སོ་ཅི་རུང་གལ་སྲིད་ག་དེམ་ཅིག་སྦེ་མི་སེར་གྱིས་དོ་རུང་སྔོན་མ་ལོ་ལྔ་གི་ཧེ་མ་བཟུམ་སྦེ་ར་ཏེ་ཐུགས་གཏད་དེ་ནང་ལུ་རྒྱབ་སྐྱོར་གནང་ཐོན་སོང་པ་ཅིན་ད་རེས་བཞུགས་མི་གི་གཞུང་ཤུལ་མ་བྱོན་མི་གི་གཞུང་ག་ཨིན་དེ་འབད་སོ་ཅི་རུང་ཏེ་དེ་དང་གཅིག་ཁར་ལུ་འབྲེལ་བ་འཐབ། མི་སེར་གྱི་ཁ་ཐུག་ལས་རེ་འདུན་ག་ཅི་ཡོདཔ་ཨིན་ན། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་འཆར་གཞི་གི་ལཱ་ག་ཅི་འབད་དགོཔ་ཡོདཔ་ཨིན་ན། མ་གཞི་ཏེ་ད་ག་ར་འཆར་གཞི་ནང་ཚུད་དེ་འདུག་ལགས། ཏེ་ཨིན་དེ་ར་འབད་སོ་ཅི་རུང་ཏེ་དགོ་མི་གི་ཏེ་མི་ངོམ་འདི་མང་སུ་ཅིག་སྦེ་ཏེ་ཡར་མར་སྤྲོད་མི་གི་ལགཔ་འདི་ཉུང་སུ་ཅིག་འབདཝ་ད་ལུ་ཏེ་མང་ཤོས་ར་དེ་ནང་ཚུད་མ་ཚུགསཔ་ད་ལུ་ཏེ་གཅིག་དེ་གིས་སྦེ་ཏེ་ང་རང་གི་ཁ་ཐུག་ལས་འབད་རུང་ཏེ་གྲོས་འདེབས་དང་གྲོས་འཆར་འདི་ཚུ་ཕུལ་རྒྱབ་སྐྱོར་ཕུལ་ཚུགས་ཟེར་ཞུ་ནི། གཅིག་འདི་ཏེ་ད་ང་བཅས་ཀྱི་འཆར་གཞི་གི་ལཱ་འབད་དེ་ཐོན་སོངམ་ད་ལུ་ཏེ་ག་ར་གིས་ཏེ་གསུངམ་ཨིན་མས། ཏེ་ད་འཆར་གཞི་ག་ཅི་ཡོད་རུང་ཏེ་ང་བཅས་ཐིམ་ཕུག་རྒྱལ་ས་ལྟེ་བ་ལུ་ར་ཐོབ་མས་ཟེར། ད་དེ་ཏེ་རང་གིས་སྦེ་ཏེ་ད་རེས་འདེམས་ཁོངས་ཚུ་ནང་མར་ཏེ་དོན་དངོས་སུ་སྦེ་ར་ཏེ་ང་ར་གི་རྐངམ་གིས་བཀོ་བལྟ་མིག་གིས་བལྟ་འབདཝ་ད་ལུ་ཏེ་དེ་ནང་ལུ་ཏེ་ཡར་རྒྱས་མ་འགྱོ་མི་གི་ལེ་ཤ་འདུག། ཨ་ནི་འདི་ཚུ་ཏེ་ང་བཅས་ཀྱི་ད་འཆར་གཞི་དཔལ་འབྱོར་གོང་འཕེལ་ནང་བཙུགས་དགོཔ་འདི་མ་གཞི་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་སྦོམ་སྦེ་ར་ཏེ་མཛདཔ་མཛད་ས་ར་འདུག། ཨིནམ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཏེ་དགོ་མི་འདི་མང་སུ་ཅིག་སྦེ་ཏེ་བྱིན་མི་འདི་ཉུང་སུ་ཅིག་འབདཝ་ད་ལུ་འཆར་གཞི་གི་ཏེ་གོང་འཕེལ་གྱི་ལཱ་འདི་བཏང་མི་ཚུགས་པས། དེ་ལས་གཅིག་འདི་མི་སེར་ལུ་འཆར་གཞི་གོང་འཕེལ་གྱི་ལཱ་འདི་ང་བཅས་ཀྱིས་མར་སྤྲོདཔ་ད་ལུ་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ཚུགས་པའི་གི་འཆར་གཞི་མི་གཅིག་དང་གཉིས་ཀྱི་རེ་འདུན་སྒྲུབ་ནི་གི་མེན་མེན་མ། རྫོང་ཁག་21་རྒེད་འོག་205་ནང་ལུ་ཡོད་པའི་གི་མི་ངོམ་ག་ར་གི་འཆར་གཞི་གི་ལཱ་འདི་འབདཝ་ད་ལུ་ཏེ་ཕན་ཐོགས་ཚུགས་པའི་གི་ཏེ་དེ་ནང་ལུ་བཟོ་ནི་གི་གོ་སྐབས་ཅིག་ང་ར་གིས་ཏེ་གྲོས་འཆར་ཕུལ་ནི་གི་ཏེ་དེ་ནང་ལུ་མཇལཝ་མས་ཟེར་ཞུ་ནི། གཅིག་འདི་ཏེ་ད་ང་བཅས་ཀྱི་ས་གནས་གཞུང་ཟེར་ནི་མེད། ལྷན་ཁག་ཟེར་ནི་མེད། ལས་ཁུངས་ག་ཏེ་ར་འབད་རུང་ཡོད་པའི་གི་མི་ངོམ་འདི་ཚུ་གི་ཏེ་ལྕོགས་གྲུབ་འདི་ཚུ་སྔར་བ་ལྷག་སྦེ་ཡར་རྒྱས་བཏང་ད་པ་ཅིན་ཏེ་དེ་ཚུ་གི་ཁ་ཐུག་ལས་འབད་རུང་འཆར་གཞི་གི་ལཱ་འདི་ཚུ་ཏེ་ཚར་གཅིག་བ་ཚར་གཅིག་དྲག་སྦེ་འབག་འོང་ཚུགས། སྤུས་ཚད་འབད་རུང་ཚར་གཅིག་བ་ཚར་གཅིག་དྲག་སྦེ་འབག་འོང་། ལཱ་གཡོག་གི་གོ་སྐབས་འབད་རུང་བཟོ་ཚུགས་པ་ཅིན་ཏེ་དེ་གིས་གནམ་མེད་ས་མེད་ཏེ་འཆར་གཞི་གོང་འཕེལ་ལུ་ཏེ་ཕན་ཐོགས་མས་ཟེར་ཞུ་ནི་ལགས། ཏེ་ད་ལྟོ་ཏེ་ནད་ཡམས་ཏེ་ཀོ་བིཌ་19་འདི་གིས་སྦེ་ཏེ་ང་བཅས་ག་ར་གིས་ཏེ་མཁྱེན་ས་དང་གཟིགས་ས་ཨིན། ཏེ་འཆར་གཞི་གི་ལཱ་འདི་ཚུ་འབདཝ་ད་ལུ་ཏེ་ག་དེམ་ཅིག་ཕན་ཐོགསཔ་ཨིན་ན། ཨ་ནི་འདི་ཚུ་ག་ར་གིས་མཁྱེན་ནི་གི་དོན་ལུ་ཏེ་ང་རའི་ཁ་ཐུག་ལས་སྦེ་ཏེ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ར་ལགས། ཏེ་འཆར་གཞི་གི་ལཱ་ནང་ལུ་ཏེ་མ་གཞི་དབང་ཆ་འདི་མེད། མེད་དེ་ར་འབད་ཟེར་ཅི་རུང་རྒྱབ་སྐྱོར་གྲོས་འབུལ་གྲོས་བསྟུན་འབད་ཞིནམ་ལས་ཏེ་ད་འདི་ཚུ་ག་ར་བསྟུན་གྲོས་འབད་ནི་གི་གོ་སྐབས་འདི་སྦོམ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ཏེ་ད་ད་ལྟོ་དྲི་བ་ཅིག་དོ་རུང་ཕུལ་བ་ཅིན་ལགས། ཏེ་ནཱ་གིས་ཡང་ན་ཁས་བླངས་གསལ་བསྒྲགས་ནང་ལུ་ཐིམ་ཕུག་ལས་ཕྱག་ཞུ་ནི་འདི་རྒྱལ་ཡོངས་ལུ་ཕྱག་ཞུཝ་ཨིན་ཟེར་མི་ཅིག་འཁོད་དེ་འདུག་ལགས། ད་ཨ་ནི་ཅིག་ད་ནཱ་གིས་ཐིམ་ཕུག་ལས་ཕྱག་ཞུ་ནི་འདི་ད་རྒྱལ་ཡོངས་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ད་དེ་གི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ལགས་བཀའ་དྲིན་ཆེ་ལགས། ད་ངེ་གི་ཁས་བླངས་གསལ་བསྒྲགས་ནང་ལུ་ཐིམ་ཕུག་གི་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་སྦེ་བཙག་འཐུ་གྲུབ་པ་ཅིན་དེ་ནང་ལུ་རྫོང་ཁག་21་ལུ་དཔེ་སྟོན་གྱི་ཏེ་འཐུས་མི་ཅིག་སྦེ་ཕྱག་ཞུ་ནི་ཟེར་གསུངས་མི་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ཐིམ་ཕུག་རྒྱལ་ས་ལྟེ་བ་ལུ་རྫོང་ཁག་19་གི་མི་མེད་མི་མ་པ་ལས་ར་མེད་ཟེར་ཞུ་ནི་སྦེ་ལགས། ད་རྫོང་ཁག་19་གི་མི་ཆེ་འབྲིང་ཆུང་གསུམ་ག་ར་ང་བཅས་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་བཞུགས། ང་བཅས་ཐིམ་ཕུག་རྫོང་ཁག་ལུ་ཐོབ་མི་གི་ཏེ་གཞུང་ལས་གནང་མི་གི་མ་དངུལ་འདི་ཚུ་འབད་རུང་འཆར་གཞི་འབད་རུང་མཐུན་རྐྱེན་འབད་རུང་ག་ར་དེ་ཚུ་གིས་ཏེ་འདྲ་འདྲ་སྦེ་བཅུག་ཡོད་པ་ལས་བརྟེན་ཏེ་དོ་རུང་དེ་ནང་ལུ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་པ་ཅིན་གཞུང་ལུ་སྙན་འབུལ་ཞུ་ཞིནམ་ལས་རྫོང་ཁག་19་གི་མི་སེར་འདི་ནཱ་ཡོད་པ་ལས་བརྟེན་ཏེ་འཆར་གཞི་གི་ཐད་ཁར་ལས་འབད་རུང་མ་དངུལ་གྱི་ཐད་ཁར་ལས་འབད་རུང་རྒྱབ་སྐྱོར་སྦོམ་སྦེ་འཚོལ་ཞིནམ་ལས་མི་སེར་ག་ར་ལུ་ཕན་ཐོགས་ཚུགསཔ་སྦེ་བཟོ་ད་པ་ཅིན་ཏེ་རྫོང་ཁག་19་ལུ་ཨ་ཙི་ཅིག་དཔེ་སྟོན་བཏུབ་སྦེ་མི་འགྱོ་ག་ཟེར་མནོ་ཡི། ཏེ་རེ་བ་དེ་སྦེ་བསྐྱེད་ཅི་ཟེར་ཞུ་ནི་སྦེ་ལགས། ད་ཨ་ནི་དྲི་བ་ཨ་ནི་གུ་ར་ལོག་སྟེ་ང་ར་གིས་བསྐྱར་ཞིབ་སྦེ་ཞུ་དགོ་པས་ལགས། ཏེ་ད་དེ་སྦེ་ཐིམ་ཕུག་རྫོང་ཁག་ནང་ལས་ཕྱག་ཞུ་ནི་འདི་གིས་ར་ཏེ་ད་རྫོང་ཁག་19་ག་ར་ལུ་ཕན་ཐོགས་འགྱོ་ཅི་འབད་བ་ཅིན་ཏེ་ང་ར་གི་བསམ་འཆར་ཨིན་ལགས། ཏེ་དེ་སྦེ་ཨིནམ་འགྱོ་ཅི་འབད་བ་ཅིན་ཏེ་རྫོང་ཁག་19་ནང་ལུ་འཆར་གཞི་གི་ལས་སྣ་འདི་ཚུ་ཏེ་དགོཔ་ཅིག་མིན་ནུག་ཟེར་བའི་གི་མནོ་བསམ་ཅིག་དེ་སྦེ་བཏངམ་མས་ལགས། ནཱ་ལས་འབད་མི་འདི་གིས་ར་འཐུསཔ་བཟུམ་སྦེ་ཚོར་ཡི་ཟེར། ད་དེ་ག་དེ་སྦེ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ལན་འདེབས་ཅིག་བསྡུ་སུ་ཅིག་སྦེ་ལགས། གནམ་མེད་ས་མེད་འགྱོ་དོ་ལགས། ད་ནཱ་ལས་གསུངས་མི་མས། ཏེ་འཆར་གཞི་གི་ལས་སྣ་འདི་ནཱ་ཐིམ་ཕུག་ལུ་འབད་ད་པ་ཅིན་རྫོང་ཁག་19་ལུ་ཏེ་ག་ནི་འབད་མི་དགོཔ་བཟུམ་སྦེ། ཏེ་མ་གཞི་འདི་ཏེ་ཐུགས་བསམ་ལེགས་ཤོམ་སྦེ་བཞེས་པ་ཅིན་ཏེ་འདི་འཛོལ་བ་ཨིན་ཟེར་ཞུ་ནི་སྦེ་ལགས། ད་རྫོང་ཁག་19་གི་མི་སེར་ཏེ་བརྒྱ་ཆ་ལས་100་ཐིམ་ཕུག་ལུ་མེད་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་རྫོང་ཁག་19་གི་མི་སེར་ག་ར་ནཱ་ཐིམ་ཕུག་ལུ་ཏེ་ད་བརྒྱ་ཆ་ལས་2་དང་3་ཡོད་པ་ལས་བརྟེན་ཏེ་ཕར་རྫོང་ཁག་19་གི་འཆར་གཞི་འདི་ཕར་ར་མ་བཏང་པ་ཅིན་ཏེ་རྩ་ཁྲིམས་ཆེན་མོ་ལས་འགལ་བ་ཐོན་འོང་། ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་གིས་འབད་རུང་ཕྱག་ལཱ་ག་ཅི་གནང་རུང་ལཱ་ག་ཅི་འབད་རུང་ཏེ་རྫོང་ཁག་ཁལ་གཅིག་འདི་ཅོག་ར་འཐདཔ་སྦེ་ར་འབད་དགོ། ཨིནམ་ད་ལུ་རྒྱལ་ས་ལྟེ་བ་འདི་ཐིམ་ཕུག་འབད་ནི་འདི་གིས་དཔེ་འདི་ནཱ་ལས་སྟོན་མི་ཚུགས་ག་ཟེར་མནོ་ཡི། ཏེ་རེ་བ་དེ་སྦེ་བསྐྱེད་ཅི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དྲི་བ་ཡོད་ག་ལགས། དུས་ཚོད་འདུག་ག་སྨོ་ལགས། ལགས་ལགས། ད་ཨ་ནི་སྤྱིར་བཏང་ད་དྲི་བ་མེད་པ་ཅིན་ལགས། སྤྱིར་བཏང་ཁྱོད་ར་གི་ཁས་བླངས་གསལ་རིས་ཀྱི་ནང་ལས་ཐིམ་ཕུག་གི་མི་སེར་འདི་ཚུ་གིས་ཧ་ལས་ཏེ་ཁྱོད་ལུ་རྒྱབ་སྐྱོར་གནང་དགོ་པའི་གི་ཁས་བླངས་ག་ཅི་ཡོད་ལགས། ལགས། ད་གནམ་ལོ་2013ལུ་ཏེ་འགོ་དང་པ་ཏེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྦེ་གནང་མི་གི་དམངས་གཙོ་གི་རིང་ལུགས་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་ང་ར་ཡང་དེ་ནང་གསརཔ་ཨིན་ཟེར་ཞུ་ནི་སྦེ་ལགས། ཨིནམ་ད་ལུ་ཏེ་ང་རའི་ཁ་ཐུག་ལས་མི་སེར་ལུ་ཞུ་ནི་བཅར་ནི་འདི་ཚུ་ལེགས་ཤོམ་སྦེ་ཞུ། གསོལ་འདེབས་རྐྱབ་ནི་ཚུ་ལེགས་ཤོམ་སྦེ་རྐྱབ་འབདཝ་ད་ལུ་མི་སེར་གྱིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་2018ནང་ལུ་ཡང་བཅའ་མར་གཏོགས་ཅི། ཏེ་ཨིནམ་ད་ལུ་ཏེ་ང་བཅས་འདེམས་ངོ་ར་མ་སོང་བ་ལས་ཏེ་ནི་དེ་ནང་འབད་མ་ཚུགས། ལགས་ལགས། ཏེ་ད་དུས་ཚོད་ཚང་སོང་ད་ལགས། དགོངསམ་མ་ཁྲེལ་ལགས། ད་ཨ་ནི་འབདཝ་ད་ལུ་ད་ཅི་ལས་ར་ཞུ་ཡི་ལགས། ད་ཨ་ནི་ད་ལན་འདེབས་གནང་མི་གི་སྐབས་སུ་ལུ་ག་དེ་དྲག་དྲག་ཏེ་ད་ཐུང་སུ་ཅིག་སྦེ་ཅིག་བསྡུ་བསྡུ་སྦེ་གསུང་དགོཔ་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཕུལ་མི་ཚུགས་པས། ཏེ་ད་ག་ར་སྒྲིག་གཞི་དང་གཅིག་ཁར་འཁྲིལ་དགོཔ་འབདཝ་ད་དགོངསམ་མ་ཁྲེལ་ཟེར་ཞུ་ནི་ལགས། ད་ང་བཅས་ཏེ་རྒྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་ད་འདེམས་ངོ་ལེགས་སྐྱིད་ཚེ་རིང་གི་ཁ་ཐུག་ལས་འབད་ཞིནམ་ད་ལུ་ཁྱོད་ར་གི་ཏེ་ཁས་བླངས་གསལ་རིས་ཀྱི་ཐོག་ལུ་སྐར་མ་ལྔ་གི་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཞལ་ལས་ཡང་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་གསུངས་དོ་བཟུམ་སྦེ་ད་རིས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་འདི་ལུ་ད་རིས་ནཱ་ལུ་བྱོན་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་འབྲེལ་ཡོད་ཁག་གི་འགོ་དཔོན་ཚུ་དང་བརྙན་ཐུང་ནང་ལུ་བྱོན་གནང་མི་ཐིམ་ཕུག་རྫོང་ཁག་གི་མི་སེར་དེ་ལས་དེ་དང་གཅིག་ཁར་ཏེ་ད་རིས་བརྙན་ཐུང་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་དང་རྒན་གཞོན་བར་གསུམ་ག་ར་ལུ་ང་རའི་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ལགས། ལྷག་པར་དུ་ཏེ་ང་བཅས་ར་ནཱ་ཐིམ་ཕུག་རྫོང་ཁག་གི་མི་སེར་ཡོངས་ལུ་ཏེ་བྱོན་པ་ལེགས་སོ་དང་བཞེས་པ་བདེ་ལེགས་ཟེར་ཞུ་ནི་དང་གཅིག་ཁར་གཏམ་ཚིག་གསུམ་བརྡ་ལན་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་བའི་དཔེ་བཟུམ་སྦེ་འདེམས་ངོ་ང་ར་གིས་ངོ་སྤྲོད་ཅིག་ཞུ་བ་ཅིན་ང་རའི་མིང་ལེགས་སྐྱིད་ཚེ་རིང་སྐྱེས་ལོ་45། ཏེ་ང་གིས་དགེ་བསྙེན་རྒེད་འོག་ལས་སྦེ་ཏེ་དང་འདོད་ཅན་གྱི་འདེམས་ངོ་སྦེ་ཐོན། ད་ལྟོ་གདམ་ངོ་སྦེ་བཙག་འཐུ་གྲུབ་སྟེ་གིས་སྦེ་ཏེ་ནཱ་ལུ་བུ་གི་སྐུ་མདུན་ལུ་བཅར་ཚུགསཔ་ཅིག་ཨིན་ཟེར། ད་ང་ར་གི་ཤེས་ཚད་དང་ཉམས་མྱོང་གི་སྐོར་ལས་ཞུ་དོ་ཅིག་འབད་བ་ཅིན་ང་གིས་གནམ་ལོ་2007ལུ་སྤ་རོ་རྒྱལ་ཡོངས་ཤེས་རིག་སྤེལ་ཁང་ནང་ལས་སྦྱོང་བརྡར་མཐར་འཁྱོལ་ཞིནམ་ལས་ལོ་གསུམ་གྱི་རིང་ལུ་སློབ་གཉེར་ཁང་མི་སྡེ་སློབ་གྲྭ་ནང་ལུ་ཕྱག་ཞུ་ཡི། དེའི་རྟིང་ལས་གནས་སོར་འགྱོ་སྟེ་གིས་སྦེ་ཆུ་ཁ་སློབ་གྲྭ་ལྟེ་བ་ནང་ལུ་ལོ་བརྒྱད་ཀྱི་རིང་ཕྱག་ཞུ་སྟེ་གིས་སྦེ་ཏེ་གནམ་ལོ་2018སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་རང་གིས་དེ་ནང་ལུ་དོ་འགྲན་འབད་ཡི་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ཏེ་གླང་གཉིས་འཐབ་ད་གཅིག་རྒྱལ་དགོ་ཟེར་བའི་དཔེ་བཟུམ་སྦེ་ཏེ་རང་གིས་གོ་སྐབས་ཅིག་ཐོབ་མ་ཚུགས་ལགས། འདས་པའི་གི་ལོ་ལྔ་དེ་ཅིག་ནང་ལུ་ཏེ་རང་གིས་སྒེར་སྡེ་ནང་ལུ་ཏེ་ལཱ་འབད་ནི་གི་གོ་སྐབས་མང་རབས་ཅིག་ཐོབ་མ་ཚད་ཏེ་རང་གིས་གཡུས་ཁ་ལུ་འགྱོ་སྟེ་གིས་སྦེ་སོ་ནམ་གྱི་ལཱ་འབད་དེ་གིས་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་འབད་རུང་ཏེ་གཡུས་ཁ་ལུ་བཞུགས་མི་གི་ཕམ་སྤུན་ཆ་ཚུ་དང་གཅིག་ཁར་འབད་རུང་འབྲེལ་བ་འཐབ་ནི་གི་གོ་སྐབས་སྦེ་ལེ་ཤ་ར་ཐོབ་ཅི་ཟེར། ད་ཐད་ཀར་ང་ར་གི་ཁས་བླངས་གསལ་བསྒྲགས་ནང་ལུ་འགྱོ་དོ་ཅིག་འབད་བ་ཅིན་ལཱ་གཡོག་དཀའ་ངལ་སེལ་ཐབས་ཀྱི་ལུ་སྒེར་སྡེ་གོང་འཕེལ་བཏང་ནི་ལུ་ཐབས་ལམ་སྒྲིག་ནི་ཨིན་ཟེར་གཙོ་རིམ་ཅིག་དེ་སྒྲིག་སྟེ་ཡོད་ཟེར་ཞུ་ནི་ལགས། གཉིས་པ་ཞི་གཡོགཔ་ཚུ་བློ་སྟོབས་བསྐྱེད་བཅུག་སྟེ་འཇོན་ཐང་དང་ནུས་པ་ཅན་གྱི་ཞབས་ཏོག་ཞུ་ཚུགསཔ་བཟོ་ནི་ཨིན་ཟེར། གསུམ་པ་འདི་མི་སེར་གྱི་སྟབས་བདེ་ཐབས་ལུ་དམིགས་ཏེ་ཁྲིམས་ལུགས་ཚུ་དུས་དང་བསྟུན་ཏེ་བསྐྱར་ཞིབ་འབད་ནི་ཨིན་ཟེར་ལགས། བཞི་པ་འདི་འབད་བ་ཅིན་འཆར་གཞི་དང་སྲིད་བྱུས་ཚུ་ག་ཅི་ར་བསྐྱར་ཞིབ་འབད་ནི་ཡོད་རུང་མི་སེར་དང་འབྲེལ་བ་འཐབ་སྟེ་དགོས་མཁོ་དང་བསྟུན་ཏེ་ཕྱག་ཞུ་ནི་ཨིན་ཟེར། ཏེ་ང་རའི་ཁས་བླངས་གསལ་བསྒྲགས་བཞི་པ་བཞི་པོ་འདི་དེ་ཨིན་ཟེར། ཏེ་དང་པ་ལཱ་གཡོག་དཀའ་ངལ་སེལ་ཐབས་ལུ་སྒེར་སྡེ་གོང་འཕེལ་བཏང་ནི་ཐབས་ལམ་སྒྲིག་ནི་ཨིན་ཟེར་འདི་ནང་ལུ་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ར་སྒེར་སྡེ་ཟེར་སླབ་སྟེ་འབད་དེ་འབད་རུང་ད་ཁག་ཆེ་ཤོས་ཅིག་ད་ལྟོ་གི་དུས་ཚོད་ཁར་ལུ་གནས་སྟངས་ལུ་མཇལ་དོ་ཅིག་འབད་བ་ཅིན་ད་ང་བཅས་ར་ལྟ་བཤལ་པ་འདི་ཚུ་ལུ་ཨིན་པས་ཟེར། ད་ལྟ་བཤལ་གྱི་ལས་སྡེ་འདི་ཚུ་ནང་ལུ་ད་ཡར་གཟིགས་ཏེ་དོ་ཅིག་འབད་བ་ཅིན་ད་ང་བཅས་ར་མི་སེར་མང་ཤོས་ལུ་སྟབས་བདེཝ་མ་བདེཝ་ལེ་ཤ་ར་བྱུང་སྲིད་ཅི་ཟེར། ཏེ་ད་ང་བཅས་ར་ཏེ་ཅིག་ཕྲང་ཞུ་དགོ་པས། ད་སི་ཊེབ་ཏུ་དགོ་པས་འགྱོ་ནི་མས་ལགས། ད་དེ་ལས་བརྟེན་ཏེ་གིས་སྦེ་གནམ་ལོ་2019ནད་ཡམས་མ་ཐོན་པའི་སྔ་གོང་ལུ་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་པ་315,000ལྷགཔ་ཅིག་འོང་སྟེ་འདུག་ལགས། ཏེ་ད་ལྟོ་གི་གནས་སྟངས་འདི་ནང་ལུ་འབད་བ་ཅིན་ད་ལྟ་བཤལ་པ་31,000དེ་ཅིག་གིས་མ་ལྷོད་པས་ཟེར། ད་དེ་གིས་ད་ང་བཅས་མི་སེར་ལུ་ག་དེ་སྦེ་ར་ཏེ་སྟབས་མ་བདེཝ་བྱུང་ནུག་གོ་ཟེར་བ་ཅིན་ལགས། ཏེ་དང་པ་ཏེ་ད་ལྟ་བཤལ་པ་ཉུངམ་ལས་བརྟེན་ཏེ་གིས་སྦེ་ཏེ་ལྟ་བཤལ་པ་གི་ཡིག་ཚང་ཆགས་མི་ཚུ་ལུ་ཐོ་ཕོག་ནུག་ལགས། གཉིས་པ་ཟེརཝ་ད་ལུ་ད་དེ་ལས་སྦེ་འགྱོ་བའི་སྒང་ལས་ལྟ་བཤལ་པ་གི་ལམ་སྟོན་པ་ལགས། དེ་ལས་ནི་དེ་དང་བསྟུན་ཏེ་སྦེ་གི་སྣུམ་འཁོར་གྱི་སྦྱིན་བདག་ལགས། དེ་ལས་ནི་ཟ་ཁང་ནང་ལས་ཕར་ཕྱག་ལཱ་འབད་མི་ཚུ་ལགས། ཟ་ཁང་གི་སྦྱིན་བདག་ལགས། དེ་ལས་དེ་ལས་སྦེ་རིགས་བསྒྲེས་སྒང་ལས་ཏེ་མར་མི་སེར་རྩ་ནུབ་པ་ཚུན་ཚོད་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཐོན་ཏེ་འགྱོ་ནུག་ཟེར་ལགས། ཏེ་ཟ་ཁང་འདི་ཚུ་ནང་ལུ་བཞེས་སྒོ་ཉོ་མི་ཟ་མི་མེད་པའི་སྒང་ལས་མི་སེར་པ་རྩ་ནུབ་པ་ཚུ་གི་འཚོ་བའི་གི་ཏེ་གཞི་རྟེན་འདི་ཚུ་ལས་ཏེ་ཉོ་མི་ཉུང་སྟེ་གིས་སྦེ་ཏེ་སྟབས་མ་བདེཝ་དེ་སྦེ་ཐོན་ཡར་སོ་ནུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ང་ར་གིས་ཏེ་དེ་ནང་ལུ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་སྒེར་སྡེ་འདི་ནང་ལུ་ཏེ་ ལཱ་རྩ་འགེངས་ཕྱག་ཞུ་ནི་གི་ཏེ་རེ་བ་དང་རེ་ཆེ་དེ་ཨིན་ཟེར་ལགས། སྒེར་སྡེ་གོང་འཕེལ་བཏང་ནི་གི་སྲིད་བྱུས་འདི་ཚུ་ལེགས་བཅོས་དང་འཕྲི་སྣོན་འབད་དགོཔ་ཁག་ཆེཝ་སྦེ་མཇལ་ཡི་ཟེར་ལགས། ཏེ་ག་ཅི་སྨོ་ཟེར་བ་ཅིན་མི་སེར་སྟོང་ཕྲག་70 ལྷགཔ་ཅིག་ལུ་ལཱ་གཡོག་མེད་པའི་དཀའ་ངལ་འདི་ཡར་སོང་པ་ཅིན་ཏེ་ང་བཅས་ར་ལཱ་གཡོག་མེད་པའི་དཀའ་ངལ་སེལ་ཐབས་འདི་ཏེ་གཙོ་བོ་ར་སྒེར་སྡེ་འདི་ཨིན་པས་ཟེར་ལགས། སྒེར་སྡེ་འདི་གོང་འཕེལ་བཏང་དགོ་པས་ཟེར། དེ་བཟུམ་སྦེ་དོ་རུང་སྒེར་སྡེ་སོ་སོ་འབད་དེ་འབད་རུང་ཏེ་ང་བཅས་ར་གི་ཏེ་ན་གཞོན་ཚུ་འབད་རུང་ཏེ་ཁོང་ར་སྡེ་ཚན་སྦེ་བཟོ་སྟེ་ཡོདཔ་ཅིག་འབད་བ་ཅིན་དེ་ཚུ་ལུ་ང་བཅས་ར་གིས་གོ་སྐབས་ཅིག་ག་ཅི་སྤྲོད་ཚུགས་པས་ཟེར་བ་ཅིན་ཏེ་གཞུང་གི་ས་གླ་ཆ་ལགས་ལིསཊ་ནང་ལུ་བྱིན་ཏེ་གིས་སྦེ་ཏེ་ད་ཁོང་ཆ་ཁྱབ་ལུ་ཏེ་རོགས་བཟོ་གྲྭ་ཆུང་ཀུ་བར་མ་འདི་ཚུ་ལུ་ཏེ་ཐབས་ཤེས་སྒྲིག་སྟེ་ཐོན་པ་ཅིན་རང་གི་གཞུང་གིས་རྒྱབ་སྐྱོར་འབད་དེ་གིས་སྦེ་ལགས། དེ་ལུ་ཁྲིམས་བཟོ་སྟེ་གིས་སྦེ་ཏེ་གནངམ་འདྲཝ་ཅིག་འབད་བ་ཅིན་དང་པ་ཁོང་ར་གི་ལཱ་གཡོག་དཀའ་ངལ་སེལ་ཚུགས་པས། ཁོང་ལས་སྒྲིག་སྟེ་གིས་སྦེ་ཁོང་ལས་སྦེ་བརྟེན་ཏེ་གིས་སྦེ་ཏེ་ད་དོ་རུང་མི་སེར་གཞན་མི་འདི་ཚུ་ལས་ཏེ་དེ་ནང་ལུ་ལཱ་འབད་དེ་གིས་སྦེ་ཏེ་ལཱ་གཡོག་མེད་པའི་དཀའ་ངལ་ཅིག་དེ་སྦེ་སེལ་ཚུགས་པས་མཇལ་ཡི་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ཏེ་འདེམས་ངོ་ཉི་མ་རྒྱལ་མཚན་མཆོག་གི་ཁ་ཐུག་ལས་འབད་ཞིནམ་ད་ལུ་ཏེ་ཕར་འདེམས་ངོ་ལེགས་སྐྱིད་ཚེ་རིང་གིས་ཏེ་ད་ལྟོ་ཁོ་ར་གི་ཁས་བླངས་གསལ་བསྒྲགས་ཏེ་སྐར་མ་ལྔ་འདི་གུ་ལུ་ཏེ་དྲི་བ་བཀོད་ནི་གི་གོ་སྐབས་འདི་སྐར་མ་དྲུག་ཡོད་ཟེར་ཞུ་ནི་ལགས། ལགས། ད་ལྟོ་ད་ནཱ་ང་རའི་མཉམ་རོགས་ཁ་ཐུག་ལས་ཏེ་རོགས་ཁས་བླངས་གསལ་བསྒྲགས་མ་ཧེ་དེབ་ཅིག་ཏེ་ཕུལ་མི་ནང་ལས་གཅིག་འདི་ཏེ་ང་རའི་ཁ་ཐུག་ལས་ཏེ་གོ་བ་ག་དེ་སྦེ་ལེན་ཡི་ཟེར་བ་ཅིན་ཏེ་ད་ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་སྒེར་སྡེ་གོང་འཕེལ་བཏང་ནི་ནང་ལུ་སྟབས་མ་བདེཝ་འདི་སྦོམ་ཤོས་ར་ཅིག་ཏེ་ད་ང་བཅས་ཀྱི་ཏེ་ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་གྱི་ཏེ་མཐུན་རྐྱེན་ཁྲལ་འདི་མས་ལགས། ཏེ་ཁྲལ་འདི་ཡར་སེང་ད་པ་ལས་བརྟེན་ཏེ་ཏེ་སྒེར་སྡེ་གོང་འཕེལ་འདི་ཏེ་འབོར་ལེགས་ཤོམ་སྦེ་འགྱོ་མ་ཚུགས་པའི་གི་ཏེ་གནས་སྟངས་འདི་ཚུ་ཁོ་གིས་ནཱ་ཏེ་ཞུ་གནང་སྟེ། ད་གལ་སྲིད་ག་དེམ་ཅིག་སྦེ་ཁྱོད་རའི་ཁ་ཐུག་ལས་ཏེ་ད་རྒྱབ་སྐྱོར་ཐོབ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་ད་སྒེར་སྡེ་གོང་འཕེལ་བཏང་ནི་གི་དོན་ལས་ཏེ་ལྟ་བཤལ་གྱི་སྲིད་བྱུས་འདི་ཏེ་ད་ལྟོ་རུང་མཁས་མཆོག་འདི་ཚུ་གིས་ཏེ་གྲོས་བསྟུན་མ་ཧེ་དེབ་ཅིག་འབད་ཏེ་ང་བཅས་ཀྱི་སྤྱི་ཚོགས་ནང་ཚུ་ཏེ་དེ་ནང་ཆ་འཇོག་གྲུབ་ཡོད་མི་འདི་གུ་ཏེ་ཁྱོད་རའི་ཁ་ཐུག་ལས་ཏེ་ག་དེ་སྦེ་མཛད་ནི་ཨིན་ན་ཅིག་གསུང་ཚུགས་པ་ཅིན་ཟེར་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ང་རའི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལགས། ད་དེ་གི་སྲིད་བྱུས་ཟེར་ལམ་སྟོན་འདི་མ་པ་ཨིན་རུང་འདི་ནཱ་གིས་གསུངས་དོ་བཟུམ་སྦེ་ཏེ་མཁས་མཆོག་མང་ཧེ་ཟོབ་ཅིག་འཛོམས་ཏེ་གིས་སྦེ་བཟོ་སྟེ་གིས་སྦེ་སྒྲུབ་སྒྲུབ་པའི་གི་སྲིད་བྱུས་ཅིག་ཨིན་པས་ལགས། ཨིན་དེ་འབད་རུང་ད་ལྟོ་ང་བཅས་རའི་གནས་སྟངས་དང་འཁྲིལ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་ནད་ཡམས་འདི་ལས་བརྟེན་ཏེ་གིས་སྦེ་མི་སེར་ག་ར་ལུ་ཏེ་སྟབས་མ་བདེཝ་བྱུང་སྟེ་ཡོད་པའི་ས་ཏེ་ད་ལྟོ་གི་སྲིད་བྱུས་འདི་འབདཝ་ད་ལུ་ཏེ་ཨ་ཙི་མང་ཧ་ག་ཟེར་བའི་གི་ཏེ་མནོ་བསམ་ཅིག་དེ་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ལགས། ཏེ་རྒྱལ་ཁབ་རང་རྒྱལ་ཁབ་རྐྱངམ་ཅིག་མེན་མས། ཕྱི་རྒྱལ་ཁབ་ནང་ལུ་བཞུགས་མི་འདི་ཚུ་ལུ་ཡང་ཕོག་སྟེ་གིས་སྦེ་ཁོང་ཆ་ཁྱབ་འབད་དེ་འབད་རུང་ཏེ་ཁྲམ་ཐད་ཀར་དུ་ཏེ་ད་ལྟོ་ང་བཅས་ཀྱི་འཐུས་འདི་སྤྲོད་དེ་གིས་སྦེ་ནཱ་འོང་ནི་ལུ་གདོང་ལེན་འདུག་ལགས། ཏེ་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་དེ་གི་ཐབས་ལམ་ཟེར་སླབ་སྟེ་འབད་དེ་འབད་རུང་ལགས། ཏེ་དེ་ནང་ལུ་ཏེ་ད་ལྟོ་ཡོད་པའི་གི་ཏེ་ཨེསི་ཊི་ཨེཕ་200 འདི་ལགས། ཏེ་ཉིན་གྲངས་ལྔ་དེ་ཅིག་གི་རིང་ལུ་འོང་པ་ཅིན་དེ་ར་བཞག་སྟེ་ར་མ་འཐུས་མིན་འདུག་ཟེར་ལགས། དེ་ལས་ཡང་ཐེབས་པས་ལགས། ཉིན་གྲངས་ལྔ་ལས་བརྒལ་ཏེ་གིས་ཉིན་གྲངས་10 ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་150 དེ་ཅིག་ལགས། ཉིན་གྲངས་10 ལས་བརྒལ་ཏེ་གིས་སྦེ་ཉིན་གྲངས་15 དེ་ཅིག་གི་བར་ན་ལུ་ནཱ་ལུ་བཞུགས་ཏེ་ཐོན་པ་ཅིན་ཏེ་བརྒྱ་ཆ་ལས་ཧེ་མ་འབད་བ་ཅིན་65 མས། ད་100 དེ་ཅིག་གུ་གནས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཕབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཧེ་མ་བཟུམ་སྦེ་ར་ཏེ་རིམ་གྱིས་འབད་དེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་འགྱོ་མི་འདི་ཚུ་འོང་སྟེ་གིས་སྦེ་ཏེ་ཧེ་མ་བཟུམ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ལཱ་གི་གོ་སྐབས་དང་དེ་ལས་ཁོང་ཆ་ཁྱབ་ལུ་སྟབས་བདེ་ཏོག་ཏོ་ཅིག་འོང་ནི་མས་མནོ་མནོ་བསམ་ཅིག་དེ་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ད་ནཱ་ལས་ཏེ་རུང་ཁྱོད་རའི་ཁ་ཐུག་ལས་ཁྱོད་རའི་སེམས་ཁ་ལུ་ག་ཡོད་མི་འདི་ནཱ་ཞུ་གནང་སྟེ་ཨིནམ་ད་ལུ་གཅིག་འདི་ད་ང་རའི་ཁ་ཐུག་ལས་ཏེ་ད་ད་ཅི་ང་ར་གིས་ཞུ་ཡི། ད་ལོ་ངོ་གཉིས་དེ་ཅིག་ཏེ་ནད་ཡམས་ཀོ་བིཌ་འདི་གིས་སྦེ་འབད་ཞིནམ་ལས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་བུ་གླིང་ག་ཏེ་ལུ་ར་ཏེ་བྱེམ་སྦོམ་སྦེ་ར་ཕོག་ཅི་ཨིན་ཟེར། ད་བྱེམ་ཕོག་པའི་གི་ཤུལ་མ་ལུ་ད་འབྲུག་རྒྱལ་ཁབ་ནང་ཡོད་པའི་གི་ཁྲིམས་སྲིད་བྱུས་འདི་ཚུ་ལུ་ཏེ་ད་བརྩི་བཀུར་མ་འབད་བར་ཏེ་ད་ང་བཅས་ཀྱི་དཔལ་འབྱོར་གོང་འཕེལ་འདི་ཡར་རྒྱས་བཏང་ནི་ཟེར་འབད་ཞིནམ་ལས་ཏེ་འདི་ཚུ་ལུ་གནམ་མེད་ས་མེད་ཏེ་བདག་མེད་སྦེ་བཀོ་བཞག་སྦེ་ཏེ་ག་མནོ་སྦེ་བཞག་ད་ཕྱི་རྒྱལ་ཁབ་ལས་མི་འདི་ཚུ་འབད་རུང་ཏེ་ག་མནོ་སྦེ་འོང་བཅུག་པ་ཅིན་ཏེ་དེ་གིས་འབྲུག་རྒྱལ་ཁབ་ལུ་ཕན་པ་དང་གནོད་པ་འདི་ཚུ་ཏེ་ག་དེ་སྦེ་བྱུང་ནི་ན་ག་ར་གིས་ཤེས། འདས་པའི་གི་ལོ་ལྔ་ནང་ལུ་ཏེ་ང་ར་ཡང་ཕྱག་ཞུ་ང་ར་གིས་ང་བཅས་ཀྱི་ཁ་ཐུག་ལས་འབད་རུང་ལྟ་བཤལ་གྱི་སྲིད་བྱུས་གུ་ཡང་ཏེ་དེ་སྦེ་ར་ཏེ་གྲོས་བསྟུན་འབད་ཡི། ད་ཨ་ནི་འབདཝ་ད་ལུ་ཁྱོད་རའི་ཁ་ཐུག་ལས་ཏེ་ད་འཐུས་མཐུན་རྐྱེན་འདི་ཚུ་མར་ཕབ་དགོ་པའི་ལོ་རྒྱུས་ཨིན་མས་ལགས། ཨེསི་ཌི་ཨེཕ་འདི། ད་ཨ་ནི་མར་ཕབ་ད་པ་ཅིན་ཏེ་དེ་གིས་སྦེ་ཕབ་ས་ཅིག་ར་ཏེ་ལྟ་བཤལ་འདི་ཚུ་ནཱ་འབག་འོང་ཚུགས་ག་ཟེར་གྱི་ཏེ་དྲི་བ་ཅིག་ཨིན་ཟེར་ཞུ་ནི། ཐུགས་བདེན་མས་ལགས། ཏེ་ཐད་ཀར་དུ་འདི་ཏེ་འོང་ཚུགས་པ་ཨ་ཙི་ལཱ་ཁག་བཏང་འོང་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་ལས་བརྟེན་ཏེ་གིས་སྦེ་ལགས། ཏེ་མ་པ་རིམ་གྱིས་སྦེ་ཕབ་ད་པ་ཅིན་ད་ད་ལྟོ་གི་རིང་ལུ་ང་ད་ཅི་ཞུ་དོ་བཟུམ་སྦེ་ལགས། ཏེ་མགྱོནམ་ད་ཨ་ནི་ལགས་ང་བཅས་ཀྱི་ཨེསི་ཊི་ཨེཕ་ཡར་སེང་སྟེ་གིས་སྦེ་མགྱོནམ་31,000 དེ་ཅིག་ལས་བརྒལ་ནཱ་མ་ལྷོད་པས་ལགས། ད་དེ་མར་ཕབ་སྟེ་གིས་སྦེ་ད་ལྟོ་གི་ཐབས་ཤེས་བཟུམ་ཅིག་ལག་ལེན་འཐབ་ཡར་སོང་པ་ཅིན་ད་དེ་གི་བརྒྱ་ཆ་ལས་འབད་བ་ཅིན་སུམ་སོ་ཨ་ནི་ བརྒྱ་ཆ་ང་གིས་ཞུ་ནི་མེད། བརྒྱ་ཆ་ལས་50་དེ་ཅིག་ཡར་སེང་འགྱོ་སྟེ་གི་སྦེ་རིམ་གྱིས་རིམ་གྱིས་སྦེ་ཏེ་རྒྱལ་ཁབ་ནང་ལུ་གྱོདཔ་འདི་ཚུ་འོང་ད་འོང་ཡང་འོང་ཚུགས་ལགས། འོང་སྟེ་གི་སྦེ་མཐོང་པ་ཅིན་ཏེ་ང་བཅས་ར་མི་སེར་ཚུ་ལུ་ར་ཐད་ཀར་ཏེ་ག་ར་ལུ་ཏེ་ཕན་ཐོགས་པའི་གི་ས་གོ་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། དྲི་བ་ཡོད་ག་ལགས། གསུངས་ཤིག་ལགས། ལགས། ད་མ་པ་དཔལ་འབྱོར་གོང་འཕེལ་གཏང་དགོ་པ་ཅིན་གཅིག་འདི་ང་བཅས་ཀྱི་ཏེ་གཙོ་བོ་ལྟ་བཤལ་བཟོ་སྐྲུན་འདི་ར་ཨིན་མས། ཏེ་ལྟ་བཤལ་ནང་ར་ཁྱོད་རའི་ཁ་ཐུག་ལས་ཏེ་མར་ཕབ་སྟེ་དུས་གཞན་ཏེ་ད་ཕྱི་རྒྱལ་ཁབ་ཀྱི་ལྟ་བཤལ་འདི་ནཱ་འབག་མ་ཚུགས་པའི་གི་ཏེ་ཁྱོད་ར་གིས་ནཱ་ཞུ་གནང་སྟེ་ཏེ་དེ་བདེན་ཟེར་ར་ཏེ་ང་རའི་ཁ་ཐུག་ལས་དེ་སྦེ་ཨིན། སྔོན་མ་ལོ་ལྔ་གི་ཧེ་མ་ལུ་ཏེ་ང་ར་ཕྱག་ཞུ་སྡོད་པའི་སྐབས་སུ་ལས་ཏེ་ད་ཅི་ཞུ་ཡི་ལགས། ཕྱི་རྒྱལ་ཁབ་ལས་བྱོན་མི་གི་ལྟ་བཤལ་གྱི་གྱངས་ཁ་འདི་མར་ཕབ་དོ་ཟེར་ཏེ་ང་བཅས་ཤར་ཕྱོགས་ཁ་ཐུག་ལུ་ཏེ་ད་ལྟ་བཤལ་གྱི་འཐུས་འདི་ཏེ་དགོངས་ཡངས་བཏང་ཡི་ལགས། ཏེ་ཨིན་ད་ར་འབད་ཟེར་ཅི་རུང་ཏེ་དེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འོང་མ་ཚུགས་ཟེར་ཞུ་ནི་སྦེ། ད་དེ་དང་གཅིག་ཁར་ལུ་གཅིག་འདི་ཏེ་ད་ནཱ་གི་ཁ་ཐུག་ལས་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ཏེ་ཁྱོད་ར་གི་ཏེ་ཁས་བླངས་གསལ་བསྒྲགས་ནང་འདུག། ཏེ་ད་ན་གཞོན་འདི་ཚུ་ཏེ་ལཱ་གཡོག་མེད་མ་ཐོབ་མི་མཐོང་ས་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་མས། ཏེ་ཉིན་ལྟར་བཞིན་དུ་ཏེ་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་དང་ཏེ་ཕར་མི་ཌལ་ཨིསཊ་ནང་མར་འགྱོ་འགྱོ་ས་ར་འདུག། ཏེ་ད་ཨ་ནི་འདི་ཚུ་ཕར་ཡར་སོང་མི་ཚུ་ཁྱོད་རའི་ཁ་ཐུག་ལས་ཐབས་དང་གནས་སྐབས་སྲིད་བྱུས་ག་ཅི་གུ་བཀལ་ཞིནམ་ལས་ཏེ་ལཱ་གཡོག་བྱིན་ནི་གི་ཏེ་གོ་སྐབས་ཅིག་ག་དེ་སྦེ་བཟོ་ནི་ན་ཟེར་ཞུ་ནི་སྦེ་ལགས། ད་མ་པ་ཕྱི་རྒྱལ་ཁབ་ནང་ལུ་འགྱོ་མི་འདི་ཐུགས་བདེན་པས་ཟེར་ཞུ་ནི་ལགས། ཨིན་དེ་ལགས། ཨིན་དེ་འབད་ཟེར་ཞུ་རུང་ཏེ་ད་ད་ལྟོ་ཕར་ལུ་ཁོང་ཕར་འགྱོ་སྟེ་གི་སྦེ་ལཱ་གཡོག་ལེགས་ཤོམ་སྦེ་སྒྲིང་སྒྲིང་སྦེ་ཏེ་ཐོབ་སྟེ་ཡོད་པའི་གི་གནས་སྐབས་ཨིན་པས་ལགས། ཨིནམ་ད་ལུ་ཏེ་ཕར་ལུ་ལཱ་གཡོག་འདི་ཚུ་སྒྲིང་སྒྲིང་སྦེ་ཐོབ་ཁོང་ར་ལུ་འཚོ་རོགས་ཀྱི་འདི་ཚུ་ལེགས་ཤོམ་སྦེ་སྐྱོང་སྟེ་ཡོད་པའི་གི་གནས་སྟངས་ཨིན་པས། ཏེ་དེ་སྦེ་ཨིན་པ་ཅིན་ཏེ་ནཱ་ལུ་ལེན་དགོཔ་ཅིག་མིན་འདུག་ཟེར་བའི་གི་ཏེ་མནོ་བསམ་ཨིན་ཟེར་ཞུ་དོ་ལགས། ལེན་དགོཔ་ཅིག་མིན་འདུག་ལགས། ད་ཁོང་ཕར་ལུ་བདེ་ཏོག་ཏོ་སྦེ་ར་ཡོད་པའི་ལོ་རྒྱུས་མས་ཟེར་ཞུ་དོ། ལགས་སོ་ལགས། ད་གསུང་མ་ཚར་བ་ཅིན་སྐར་ཆ་30་དེ་ཅིག་འདུག་ལགས། ལགས་སོ་ལགས། གསུང་ཚར་བ་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་དྲི་བ་བཀོད་ཀྱི་སང་དོ་རུང་ར་ཏེ་ད་དུས་ཚོད་གང་མེདཔ་ལས་བརྟེན་ཏེ་སྦེ་དོ་རུང་ལན་ཞུ་ནི་གི་གོ་སྐབས་མི་ཐོབ་ནི་མས་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་ཏེ་སྐོར་ཐེངས་དང་པམ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་རང་རང་སོ་སོ་གི་ཏེ་ཁས་བླངས་གསལ་བསྒྲགས་གུ་ལུ་གསལ་བཤད་འབད། ཏེ་ཁས་བླངས་གསལ་བསྒྲགས་འདི་གི་ཐོག་ལུ་ར་ཏེ་འདེམས་ངོ་གི་བར་ན་ལུ་ཏེ་དྲི་བ་བཀོད་ནི་གི་ཏེ་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་ད་གོ་རིམ་གཉིས་པམ་འདི་མས་ཟེར་ཞུ་ནི་ལགས། ད་གོ་རིམ་གཉིས་པམ་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་དང་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་འཛིན་གྲྭ་འཐབ་སྟེ་ཡོད་པའི་གི་ཏེ་ད་གནད་དོན་འདི་ཚུ་གི་ཐོག་ལུ་འབད་ཞིནམ་ད་ལུ་ཏེ་ད་གསལ་བཤད་གནང་། ཏེ་ཨ་ནི་གསལ་བཤད་འདི་ལུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ཏེ་གསལ་བཤད་པ་དང་ཏེ་འདེམས་ངོ་གི་བར་ན་ལུ་ཏེ་དྲི་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་གནད་དོན་གྱི་གདམ་ཁ་འདི་ཏེ་ད་དང་པ་ར་ནཱ་ཏེ་འདེམས་ངོ་ཉི་མ་ཚེ་རིང་ལུ་ཐོབ་ནི་མས། ཉི་མ་རྒྱལ་མཚན་ལུ་ཐོབ་ནི་མས། ག་དེ་གདམ་ཁ་གནང་ནི་ལགས་ནཱ་གིས། དང་པ་ཡ་ལགས། ལགས་སོ་ལགས། དང་པ་ད་ཨ་ནི་ལགས་ཞུ་ལགས། ད་གནད་དོན་དང་པ་འདི་ཨིནམ་བཟུམ་ཅིག་འབད་བ་ཅིན་ནང་འཁོད་རྩུབ་སྤྱོད་ཟེར་མས་ལགས། Domestic violence། ད་ཨ་ནི་གི་ཐོག་ལུ་ཁྱོད་རའི་ཁ་ཐུག་ལས་སྐར་མ་4་གི་གསལ་བཤད་འདི་བཀའ་དྲིན་ཆེ་གནང་ཞུ་ནི་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་གི་གནད་དོན་འདི་ཏེ་ནང་འཁོད་རྩུབ་སྤྱོད་ཟེརཝ་ད་ལུ་ཏེ་ག་ར་གིས་མ་མཁྱེནམ་ད་ཏེ་དེ་ནང་ལུ་མ་ཤེསཔ་མེད་ཟེར་ཞུ་ནི་སྦེ་ལགས། ད་ང་བཅས་འབྲུག་རྒྱལ་ཁབ་ནང་འཁོད་མེན་ཟེར་འཛམ་བུ་གླིང་ག་ཏེ་ར་འབད་རུང་ཏེ་ནང་འཁོད་རྩུབ་སྤྱོད་འདི་ཏེ་བྱུང་སྟེ་ར་ཡོད། ཨ་ནི་ཏེ་དཀའ་ངལ་འདི་གཙོ་བོ་ར་ཅིག་ག་ཅི་ལས་བྱུངམ་སྨོ་ཟེར་བ་ཅིན་ནང་འཁོད་རྩུབ་སྤྱོད་འདི་ཏེ་ད་གཙོ་བོ་ར་ཏེ་ཕོ་དང་མོ་གི་བར་ན་བྱུངམ་མས་ཟེར་ཞུ་ནི་སྦེ་ལགས། དེ་ནང་ལུ་ཏེ་ནང་འཁོད་རྩུབ་སྤྱོད་བྱུངམ་ད་ལུ་ཏེ་ད་དེ་ནང་ལུ་དཀའ་ངལ་ཕོག་མི་འདི་ཏེ་མོ་རྐྱངམ་ཅིག་མེན། ཏེ་དེ་ནང་ལུ་གཅིག་ཁར་ལུ་ཕོ་ཡང་འདུག་ཟེར་ཞུ་ནི་སྦེ་ལགས། ཏེ་ག་ར་གིས་མཁྱེན་མཁྱེནམ་འོང་། ཏེ་འདས་པའི་གི་ལོ་གཉིས་ནང་ལུ་ཏེ་ནད་ཡམས་ཀོ་བིཌ་འདི་ཐོན་མི་ད་ལུ་ཏེ་ད་ནང་འཁོད་རྩུབ་སྤྱོད་ག་དེམ་ཅིག་ཐོན། གཞུང་གི་ཁ་ཐུག་ལས་དང་ཏེ་མི་དབང་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་ཁོང་ཆ་ཁྱབ་ཏེ་ནང་འཁོད་རྩུབ་སྤྱོད་ཕོག་མི་གི་མི་ངོམ་ཚུ་ཏེ་བཞག་ས་གི་ཁང་མིག་འདི་ཚུ་སོ་སོ་སྦེ་ཏེ་སྐྱིད་སྡུག་གནང་སྟེ་དེ་སྦེ་བཞག་ཅི་ཟེར་ཞུ་ནི་སྦེ་ལགས། ད་ནང་འཁོད་རྩུབ་སྤྱོད་འདི་ཏེ་བཀག་དགོ་པ་ཅིན་གཙོ་བོ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ནང་ལུ་ཡོད་པའི་གི་གནས་སྟངས་འདི་ཏེ་ཚར་གཅིག་བ་ཚར་གཅིག་དྲག་སྦེ་འགྱོ་ནི་འགྱོ་དགོ་ཟེར་ཞུ་ནི་སྦེ་ལགས། ད་དེ་སྦེ་མ་འགྱོ་བ་ཅིན་ཏེ་ད་ང་བཅས་ར་ག་ར་གིས་ཏེ་ད་གཏམ་གཅིག་གཏམ་ལུ་སླབ་སྲོལ་འདུག་ལགས། རྩིགཔ་འདི་སྐྱིད་ཤོས་ལུ་ཟ་ཧྲ་ཧྲོ་མེ་བཏང་མི་ཟེར། ཕོ་དང་མོ་འདི་ལུ་ཏེ་ལཱ་འདི་ལེགས་ཤོམ་ཅིག་མེད། འོང་འབབ་འདི་ལེགས་ཤོམ་ཅིག་མེདཔ་ད་ལུ་ར་ཏེ་གཅིག་གཅིག་བར་ན་ཏེ་འཐབ་ནི་རྐྱབ་ནི་འདི་ཚུ་དེ་སྦེ་ཐོན། དེ་ལས་ཏེ་གཅིག་འདི་ཏེ་ནང་འཁོད་རྩུབ་སྤྱོད་ཐོན་དགོ་མི་དམིགས་ཡུལ་གཙོ་བོ་ངོ་མ་འདི་ར་ཏེ་ད་ང་བཅས་ར་གི་ཕོ་དང་མོ་གི་བར་ན་མ་འགྲིགཔ་བཟོ་མི་འདི་ར་གཙོ་བོ་ར་ཆང་། ཏེ་དེ་དང་གཅིག་ཁར་འཁྲིལ་ཏེ་ཏེ་ད་རྩེདམོ་འདི་ཚུ་ཏེ་འདྲ་མིན་སྣ་ཚོགས་རྩེ། ཏེ་རང་ལུ་ཡོད་པའི་གི་མདོ་སྟོད་རྒྱུ་ནོར་འདི་ཚུ་ཏེ་རོགས་ལུ་ཤོར། འབད་སྒང་ལས་ཏེ་ནང་འཁོད་རྩུབ་སྤྱོད་འདི་ཏེ་ལས་ཀྱིས་ར་ཐོན་མི་ཨིན་ཟེར་ཞུ་ནི་སྦེ་ལགས། ད་ནང་འཁོད་རྩུབ་སྤྱོད་འདི་བཀག་དགོ་པ་ཅིན་ང་བཅས་མི་སེར་གྱི་ཁ་ཐུག་ལས་འབད་རུང་མནོ་བསམ་ལེགས་ཤོམ་སྦེ་བཏང་། སེམས་དང་མནོ་བསམ་འདི་གཅིག་ཁར་བཏང་ཞིནམ་ལས་ཏེ་ལཱ་མ་འབད་བ་ཅིན་ཏེ་ནང་འཁོད་རྩུབ་སྤྱོད་འདི་ཏེ་ད་ཚར་གཅིག་བ་ཚར་གཅིག་མངམ་སྦེ་ཐོན་འོང་། ཏེ་ནང་འཁོད་རྩུབ་སྤྱོད་འདི་ཐོནམ་ད་ར་ཏེ་ང་བཅས་ར་གི་བཟའ་ཚང་གི་བར་ན་གི་ཏེ་ཨ་ལུ་འདི་ཚུ་གི་ ཏེ་ལུ་ཡང་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་མི་ལགས། ཨ་ལུ་གི་ལྕོགས་གྲུབ་ཤེས་ཚད་གོང་འཕེལ་བཏང་ནི་སློབ་གྲྭ་ནང་བཏང་ནི་འབད་རུང་ག་ར་ཏེ་ད་ནང་འཁོད་རྩུབ་སྤྱོད་འདི་ཏེ་ཤུགས་ཆེ་སུ་ཆེ་སུ་འགྱོ་བ་ཅིན་ཕམ་གཉིས་ཀྱི་བར་ན་འབད་རུང་ཏེ་བརྩེ་གདུང་འདི་ཚུ་ཉུང་། ཕམ་དང་བུ་གཞི་གི་བར་ན་འབད་རུང་བརྩེ་གདུང་ཉུང་མི་ནང་ལས་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་ཆང་དང་སྨྱོ་རྫས་ལུ་ཤུགས་ཐོན་མི་འདི་ཅིག་ངོ་མ་ར་ང་ར་གིས་ཏེ་མཇལ་བལྟཝ་ད་ལུ་ཅིག་འདི་ཏེ་ནང་འཁོད་རྩུབ་སྤྱོད་ལས་སྦེ་ར་མཇལཝ་མས་ཟེར་ཞུ་ནི་སྦེ་ལགས། ད་ཁྲོམ་ཁ་ལས་མར་འགྱོ་ཏེ་ད་ན་གཞོན་ཚུ་གི་བར་ན་སྟབས་བདེཝ་མ་བདེཝ་རེ་ཐོན་འབདཝ་ད་ལུ་ཏེ་དེ་ཚུ་གིས་ད་གནས་ཚུལ་ལེགས་ཤོམ་ཅིག་ཏེ་སླབ་མི་ག་ཡང་མིན་ནུག་ལགས། ད་ཁྱིམ་ནང་ལུ་སྡོད་པ་ཏེ་ཨ་པ་འདི་གིས་ཆང་འཐུང་ཁྲེ་ཁྲེ་ར་ཨའི་བརྡུང་བཟོ་འབད་ཟེར། ཏེ་ཕྱི་རུ་ནུབ་མོ་ཁྲེ་ཁྲེ་ཨའི་འདི་གིས་བཤལ་དོ་ནཱ་ཁྱིམ་ནང་འོང་ང་བཅས་ལུ་ཏེ་ད་ཆ་རོགས་ག་ནི་འབད་ནི་མེད་འབདཝ་ད་ལུ་ཏེ་ལྷོད་ས་ལས་ལྷོད་ཏེ་ད་ཁྱིམ་ནང་ལྷོདཔ་ད་ལུ་སྟབས་མ་བདེཝ་ཐོན་འབདཝ་ལུ་ཏེ་ནང་འཁོད་རྩུབ་སྤྱོད་འདི་ད་ཨ་ནེ་སྦེ་ར་ཐོནམ་ཨིན་མས་ཟེར། རབ་བྱུང་བ་ཅིན་ཏེ་ང་བཅས་མི་སེར་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་གོ་བ་བརྡ་སྤྲོད་ཚུ་ཏེ་མ་གཞི་ད་ལྟོ་རུང་ཏེ་ད་ང་བཅས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་སྟེ་ནང་འཁོད་རྩུབ་སྤྱོད་ཚུ་ག་དེ་སྦེ་བཀག་དགོཔ་ཨིན་ན་ཕོ་དང་མོ་གི་བར་ན་ཏེ་ག་དེ་སྦེ་འབད་དགོཔ་ཨིན་ན་ཏེ་ག་ར་དེ་ནང་ལུ་ཁོང་གིས་ཏེ་ད་ཉིན་ལྟར་བཞིན་དུ་ཏེ་ད་ང་ར་གིས་མཇལཝ་མས་ལགས། ཏེ་རྒྱང་མཐོང་ནང་མཇལཝ་མས། ཏེ་སྦྱོང་བརྡར་གོ་བ་བརྡ་སྤྲོད་ཚུ་ཏེ་མ་བཏུབ་བཏུབ་སྦེ་ར་ཕུལ་ཏེ་ཏེ་སྡོདཔ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ག་ར་འབད་རུང་ཏེ་ད་ཕོ་དང་མོ་གི་བར་ན་ལུ་ཏེ་ད་ནང་འཁོད་རྩུབ་སྤྱོད་འདི་ཏེ་མང་ཤོས་ར་ཏེ་གཉེན་དང་གྲོགས་ཀྱི་བར་ན་ཐོནམ་ལས་བརྟེན་ཏེ་གཅིག་གཅིག་ལུ་ཏེ་ཐ་དམ་ཚིག་འདི་ལེགས་ཤོམ་སྦེ་སྟོན་ཏེ་གཅིག་གིས་གཅིག་གིས་སླབ་མི་འདི་ཉན། འབད་ཟེར་མི་འདི་འབད། མ་བཞག་ཟེར་མི་འདི་བཞག་པ་ཅིན་ཏེ་ནང་འཁོད་རྩུབ་སྤྱོད་འདི་ཏེ་ཐོན་དགོཔ་འདི་དེ་སྦེ་མི་མཇལ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ་ལགས། གསུང་ཚར་ག་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ད་ཏེ་དུས་ཚོད་ཨ་ཙི་ཅིག་འདུག། ཨིན་ན་འབད་རུང་ད་ནཱ་ཁ་ཐུག་ལུ་གསུང་ཚར་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནང་འཁོད་རྩུབ་སྤྱོད་འདི་ཏེ་ད་ད་ལྟོ་གནམ་མེད་ས་མེད་ཏེ་ད་འདི་དཀའ་ངལ་ཅན་ཅིག་སྦེ་ཏེ་གནམ་མེད་ས་མེད་ཏེ་འདི་ནི་ང་བཅས་ར་མི་སྡེ་ནང་ལུ་ཏེ་ད་ཏེ་སྡུག་སྦྱོང་འདི་ཚུ་སྦོམ་སྦེ་བྱུང་བྱུངམ་གི་ལོ་རྒྱུས་ཅིག་སྦེ་གསུངས་ཏེ་ལགས། ཏེ་ང་བཅས་ར་སྤྱི་ལོ་2013ནང་ལུ་ཏེ་ད་ང་བཅས་ར་ནང་འཁོད་རྩུབ་སྤྱོད་བཀག་སྡོམ་གྱི་བཅའ་ཁྲིམས་ཅིག་འདུག། ཏེ་བཅའ་ཁྲིམས་ཡོད་དེ་འབད་དེ་འབད་ཟེར་རུང་ད་འདི་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་གནད་དོན་འདི་གནམ་མེད་ས་མེད་ཏེ་ད་ཚབས་ཆེན་ཅིག་སྦེ་གསུངས་ཏེ། ཏེ་འདི་བཅའ་ཁྲིམས་ཡོད་དེ་འབད་དེ་འབད་ཟེར་རུང་བཅའ་ཁྲིམས་ལག་ལེན་འཐབ་མི་འདི་ཚུ་གི་ཁ་ཐུག་ལས་འཐུས་ཤོར་སོང་མེན་ན། བཅའ་ཁྲིམས་འདི་གི་གོ་དོན་ལས་བརྟེན་ཏེ་འཐུས་ཤོར་སོང་མེན་ན། ག་ཅི་ལས་བརྟེན་ཏེ་གིས་སྦེ་ཟེར་མས་ལགས། ལགས། ད་འབྲུག་རྒྱལ་ཁབ་ནང་ལུ་བཅའ་ཁྲིམས་འདི་ཏེ་ནང་འཁོད་རྩུབ་སྤྱོད་རྐྱངམ་ཅིག་མེན་ཟེར་ཞུ་ནི་སྦེ་ལགས། བཅའ་ཁྲིམས་འདི་ལྷན་ཁག་ལས་ཁུངས་སྒེར་སྡེ་ག་ར་ལུ་འབད་རུང་རང་རང་སོ་གི་བཅའ་ཁྲིམས་སྲིད་བྱུས་ཡོད་ལགས། ད་ཨིནམ་ད་ལུ་བཅའ་ཁྲིམས་འདི་སྤྱི་ཚོགས་ནང་ལས་གསུང་གྲོས་མ་བཏུབ་བཏུབ་སྦེ་གནང་། འབད་ཆོག་མ་ཆོགཔ་ཚུ་ག་ར་ཏེ་དཀར་པོའི་ལུ་གནགཔོ་བཀལ་སྦེ་མར་བཏང་འབདཝ་ད་ལུ་ཏེ་ད་སྔོན་མ་ང་བཅས་ཡང་ཕྱག་ཞུ་སྡོདཔ་ད་ཏེ་དེ་ནང་གསུང་གྲོས་ཐོན་ཡི་ལགས། སྤྱི་ཚོགས་ནང་ལས་བཅའ་ཁྲིམས་ཚུ་ག་དེ་སྦེ་ཏེ་ད་གྲོས་བསྟུན་འབད་གསུང་གྲོས་གནང་ཆ་འཇོག་འབད་མར་བཏང་ད་ལུ་ཏེ་མར་ལག་ལེན་འཐབ་ས་གི་ས་གོ་ནང་ལྷོདཔ་ད་ལུ་བཅའ་ཁྲིམས་ཡོད་ལུགས་འདི་ཏེ་ད་སྤྲོ་ར་མ་སྤྲོ་བར་ཏེ་བཞག། ཏེ་ད་མི་སེར་གྱིས་ཧ་མ་གོ་འབདཝ་ད་ལུ་ཏེ་གཅིག་འདི་དེ་ལས་ཨིན། ཏེ་མ་གཞི་ད་སྤྱིར་བཏང་ག་ར་གིས་ད་ང་བཅས་ནཱ་ནང་འཁོད་རྩུབ་སྤྱོད་ཀྱི་ཏེ་བཅའ་ཁྲིམས་འདི་གིས་ཏེ་ལག་ལེན་མ་འཐབ་པར་ནང་འཁོད་རྩུབ་སྤྱོད་ཐོནམ་མས་ཟེར་ཞུ་ནི་ཞུཝ་མེན་ལགས། ད་ནང་འཁོད་རྩུབ་སྤྱོད་ཀྱི་བཅའ་ཁྲིམས་འདི་ཡོད་དེ་ར་འབད་ས་ཅི་རུང་ཏེ་ད་རང་གིས་ཏེ་ད་ག་ཏེ་ར་འགྱོ་སྟེ་སྦེ་ཏེ་ད་ང་བཅས་ནཱ་ཕར་ཏེ་ད་ན་གཞོན་འབད་རུང་ཏེ་ཕོ་དང་མོ་རྒས་ཤོས་འབད་རུང་སྨྱོ་རྫས་ལུ་ལོངས་སྤྱོད་མི་ཆང་ལུ་ལོངས་སྤྱོད་མི་སྟབས་བདེཝ་མ་བདེཝ་ཚུ་ཏེ་ཁོང་ཁོང་ར་གི་ད་ཏེ་ཅོག་ཙེ་གི་ལྟེ་བ་འདུག་པ་ལགས། ད་ཨ་ནི་ཚུ་ནང་བཞག་སྟེ་ཁོང་དང་འབྲེལ་བ་འཐབ་འབདཝ་ད་ལུ་ཏེ་མ་གཞི་བཅའ་ཁྲིམས་ཀྱིས་ཏེ་ཕན་ཐོགས་པས་ལགས། བཅའ་ཁྲིམས་ཀྱིས་ཕན་ཐོགས་ཏེ་ཡོད་ལུགས་ད་ཁྲིམས་སྲུང་གི་དོ་དམ་གྱི་འོག་ལུ་སྡོད་མི་དགོ་པར་ཏེ་ཨ་ནི་བཟུམ་གྱི་གཞུང་ཞབས་ཁང་ནང་བཞག་སྦེ་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་སྦེ་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ནཱ་སྙན་ཞུ་མ་འབད་མི་གི་ཏེ་ད་ནང་འཁོད་རྩུབ་སྤྱོད་ཏེ་ཉིན་ལྟར་བཞིན་དུ་ཏེ་ད་ག་ར་གིས་ཏེ་མཁྱེན་མཁྱེན་དོ་འོང་། ཏེ་ཡོད་ལུགས་འདི་ད་སྙན་ཞུ་འབད་གེ་ཟེར་རུང་སྙན་ཞུ་འབད་མི་མི་ངོམ་འདི་ལཱ་ཁག་འདུག་པ་ལགས། ད་སྙན་ཞུ་ག་འབད་མི་མི་འདི་ར་ཏེ་ད་ང་བཅས་ཁྲིམས་སྲུང་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་སྙན་ཞུ་འབད་མི་དང་པ་མཐོང་མི་འདི་ཁྱོད་ཨིན་མས་ཟེར། ཁུངས་འདི་ཁྱོད་ཀྱིས་བཀལ་ཤིག་ཟེར་འབད་ཞིནམ་ལས་ཏེ་སྙན་ཞུ་མ་འབད་བར་ལུས་མི་ཏེ་རྒྱགས་ཚད་ཏེ་རང་གི་ས་གོ་ནང་ཧོ་འབད་རུང་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། ད་ལྟོ་ནཱ་གིས་ཏེ་ད་ཁྲིམས་སྲུང་གི་སྐོར་ལས་ཅིག་གསུངས་པའི་བར་དུ་ལུ་ད་ནི་བཅའ་ཁྲིམས་འདི་དང་གཅིག་ཁར་འཁྲིལ་སྦེ་བཅའ་ཁྲིམས་ཀྱི་དགོངས་དོན་ཏེ་གལ་ཆེ་གཉིས་པ་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ཏེ་ད་ང་བཅས་ར་ནང་འཁོད་རྩུབ་སྤྱོད་འབད་མི་འདི་གི་ཏེ་ད་དབྱེ་དཔྱད་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ཉེས་པ་ཡང་དྲགས་དང་ཨ་ནི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་ཁྲིམས་སྲུང་གི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་འདི་ད་དོ་དམ་གྱི་འོག་ལུ་མ་བཞག་པར་ཏེ་བཏང་ནི་ལ་སོགས་པ། ཏེ་འཕྲལ་འཕྲལ་སྐབས་སུ་ཏེ་འདི་ཧེ་མ་ལས་ར་ཏེ་ད་ཨ་ནི་བཟུམ་ཏེ་ནང་འཁོད་རྩུབ་སྤྱོད་འབད་བའི་གི་ཏེ་ལོ་རྒྱུས་འདི་ཚུ་མེད་པ་ཅིན་དོ་རུང་ར་ཏེ་ཁྲིམས་སྲུང་གི་ཏེ་དོ་དམ་འོག་ལུ་ཡང་མ་བཞག་པར་བཏང་མི་འབདཝ་ད་ལུ་ཏེ་ཁྲིམས་འདི་ར་གནམ་མེད་ས་མེད་སྒྲིང་སྒྲིང་མེདཔ་བཟུམ་ཅིག་ཚོརཝ་མེན་ན་ལགས། ལགས། ད་འདི་སྒྲིང་སྒྲིང་མེད་ཟེར་བ་ཤོབ་ར་ཟེར་ཞུ་ནི་སྦེ་ལགས། སྤྱི་ཚོགས་ནང་ལུ་རྫོང་ཁག་21གི་མི་སེར་གྱིས་གནམ་མེད་ས་མེད་ཐུགས་བཞེད་རྒྱ་ཆེ་ས་ལས་གནང་། ཏེ་འདེམས་ངོ་མ་ཧེ་ཏོཔ་ཅིག་ཏེ་མང་མི་སྦུག་ལས་བསལ་ཉུང་མི་སྦུག་ལས་བཙག་ཡར་སྤྱི་ཚོགས་ནང་བསྐྱལ་འབདཝ་ད་ལུ་ཏེ་ཡར་ལས་གསུང་གྲོས་མ་བཏུབ་བཏུབ་སྦེ་གནང་སྦེ་ཁྲིམས་འདི་ག་ཅི་ར་བཞེངས་རུང་ཏེ་མི་གཅིག་དང་གཉིས་ཀྱིས་སྦེ་ཐག་བཅད་བཞེངས་ནི་མེད་ཟེར་ཞུ་ནི་སྦེ་ལགས། ཨིནམ་ད་ལུ་ ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཁྲིམས་འདི་ཡར་ལས་ཆ་འཇོག་འབད་བཏང་དཔ་ད་ལུ་གཙོ་བོ་ར་ལག་ལེན་འཐབ་མི་འདི་ལུ་ཏེ་རག་ལས་ཟེར་ཞུ་ནི་སྦེ་ལགས། ད་ལག་ལེན་འཐབ་མི་འདི་གིས་ཏེ་ད་ནཱ་ཞུཝ་ད་ལུ་ཏེ་ག་ར་གིས་མཁྱེན་དོ་འོང་ལགས། ག་ར་ལུ་ཏེ་ཉམས་མྱོང་ཡང་ཡོད་ལུགས་ཀྱི་ཐོབ་ཐོབ་འོང་ག་མི་ཤེས། ཏེ་ད་ལག་ལེན་འཐབ་མི་གི་མི་ངོམ་འདི་ད་མི་འདི་ཚུ་གིས་ག་དེ་སྦེ་སླབ་མས་ཟེར་བ་ཅིན་ཏེ་ད་ད་རིས་ང་བཅས་ནང་འཁོད་རྩུབ་སྤྱོད་རེ་ཐོན་ཁྲིམས་སྲུང་འགག་སྡེ་ནང་ལུ་སྙན་ཞུ་འབད་འབདཝ་ད་ལུ་ཏེ་ད་རུང་འགོ་དཔོན་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་འདུག། ཁོ་གི་ཁ་ཐུག་ལས་འབད་རུང་ཏེ་ང་བཅས་མི་ངོམ་བཟའ་ཚང་ནང་ལུ་དེ་སྦེ་མ་འབད་ཟེར་བསླབ་བྱ་བྱིན། ད་ནངས་པ་ལས་འབད་བ་ཅིན་ཏེ་དོ་དམ་གྱི་འོག་བཙུགས་ནི་ཟེར། ད་ཡར་ལུ་འགོ་དཔོན་གྱིས་ད་དོན་དག་བདེན་པ་ག་ཨིན་ན་རྫུན་པ་ག་ཨིན་ན་མ་དྲི་བར་ད་ཁོང་བཀྲ་མ་ཤིསཔ་མས་ཟེར། ཏེ་ང་བཅས་ཀྱིས་དུས་ཚོད་འཕྲོ་བརླག་བཏང་ཁྲིམས་དང་འཁྲིལ་དོ་དམ་གྱི་འོག་བཙུགས་ད་ཤིག་ཟེར། ད་ཨ་ནི་བཟུམ་མའི་སླབ་མི་གི་ལོ་རྒྱུས་འདི་ཚུ་ཏེ་སྔོན་མ་ལོ་ལྔ་ཕྱག་ཞུ་སྡོདཔ་ད་ལུ་ཏེ་མི་སེར་ཏེ་ད་དེ་སྦེ་མཇལ་ཡི། དུས་ཚོད་དེ་སྦེ་འབད་དགོཔ་མིན་ནུག་མས་ལགས། ང་བཅས་ད་ཨ་ནི་ནང་འཁོད་རྩུབ་སྤྱོད་བཀག་སྡོམ་གྱི་ཏེ་ནཱ་བཅའ་ཁྲིམས་འདི་བཞེས་འགྲོ་ཅིག་འབད་བ་ཅིན་ཁྲིམས་སྲུང་གི་འགོ་དཔོན་གྱིས་ག་ཅི་འབད་དགོཔ་ཨིན་ན། ཕར་ཏེ་སྙན་ཞུ་འབད་མི་གི་ཁ་ཐུག་ལས་ག་ཅི་འབད་དགོཔ་ཨིན་ན། ཏེ་ཉམས་རྒུདཔ་འདི་གི་ཁ་ཐུག་ལས་ག་ཅི་འབད་དགོཔ་ཨིན་ན། དེ་ཚུ་ག་ར་གསལ་རི་རི་སྦེ་འཁོད་དེ་འདུག། བཅའ་ཁྲིམས་འདི་ར་ལག་ལེན་འཐབ་ད་པ་ཅིན་དེ་སྦེ་ལ་ལུ་སེམས་གནམ་མེད་ས་མེད་ལེགས་ཤོམ་དང་ལ་ལུ་གིས་ཏེ་ད་གནམ་མེད་ས་མེད་ཀྱི་ཏེ་ས་ཁྲ་དང་དམ་དྲག་འབད་དགོཔ་ཀྱི་མིན་ནུག་མེན་ན་ལགས། དེ་ནཱ་ལས་གསུངས་དོ་བཟུམ་སྦེ་ར་ལགས། ད་ང་བཅས་མི་སེར་སྤྱིར་བཏང་ག་ར་ཏེ་ཐུགས་བསམ་བཞེས་ཐངས་མནོ་བསམ་བཏང་ཐངས་གཅིག་སྦེ་འགྱོ་བཏུབ་པ་ཅིན་ཏེ་བཅའ་ཁྲིམས་འདི་གཅིག་སྦེ་ར་འགྱོ་བཏུབ་ཟེར་ཞུ་ནི་སྦེ་ལགས། ཨིནམ་ད་ལུ་ཁྲིམས་གཅིག་ལུ་ཏེ་ད་གོ་བ་ཏེ་རང་ག་ཁ་བདེ་མི་བདེ་གིས་སྦེ་ཏེ་ཁྲིམས་ཀྱི་གོ་བ་མ་འདྲཝ་མ་འདྲཝ་སྦེ་བཤད་འགྱོ་ཞིནམ་ལས་འབད་ཞིནམ་ལས་ཏེ་ལག་ལེན་འཐབ་ད་ལུ་སྟབས་བདེཝ་མ་བདེཝ་ཐོན་མི་འདི་གཅིག་ད་ཨ་ནི་ཨིན་སྨོ་ལགས། ད་ཨིནམ་ད་ལུ་སྤྱིར་བཏང་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ག་ར་གིས་ཨིན་ཅི་མིན་ཅི་ཏེ་ད་དེ་ནང་ལུ་ད་ཁྲིམས་ལུ་བརྩི་བཀུར་མ་འབད་བར་ཕྱག་ཞུ་དོ་དམ་གྱི་འོག་བཙུགས་འབདཝ་མས་ཟེར་ཞུཝ་མེན་ལགས། ད་ཅི་བརྒྱ་གི་སྦུག་ལས་ཏེ་གཅིག་དང་གཉིས་ཨ་ནི་བཟུམ་སྦེ་ཐོན་དོ་ཡོདཔ་འོང་ནི་མས། ཏེ་ཨ་ནི་གི་ལོ་རྒྱུས་འདི་ཏེ་ནཱ་ཞུ་དོ་མ་གཏོགས་ཅིག་གུ་ཏེ་དངོས་སུ་ཨིན་ཅི་མིན་ཅི་རུང་ཁྲིམས་སྲུང་གི་ཁ་ཐུག་ལས་ཏེ་ནང་འཁོད་རྩུབ་སྤྱོད་འབད་རྡུང་རྫོབ་འབད་ད་པ་ཅིན་ཏེ་ད་དེ་སྦེ་འབདཝ་མས་ཟེར་མི་འདི་ཏེ་ང་གིས་ཏེ་ཞུཝ་མེན་ཟེར་ཞུ་ནི་སྦེ་ལགས། བཀའ་དྲིན། ད་དོ་རུང་ར་ལགས་ད་ང་བཅས་ཏེ་སྙན་ཞུ་ཅིག་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ད་དམིགས་བསལ་གྱི་ཨམ་སྲུ་འདི་ཚུ་ལགས། ད་ང་བཅས་ར་གཉེན་ཆ་ཁྱབ་ཀྱི་ཨམ་སྲུ་འདི་ཚུ་གི་ནང་ལས་བརྒྱ་ཆ་ལས་ཏེ་37་དེ་ཅིག་གིས་རྩིས་ཏེ་ག་ར་ཏེ་རྡུང་རྫོབ་ཀྱི་རྩུབ་སྤྱོད་ལགས། དེ་ལས་བརྒྱ་ཆ་ལས་6་དེ་ཅིག་གིས་རྩིས་ང་བཅས་ར་ཏེ་འདོད་སྤྱོད་ཀྱི་ཏེ་རྩུབ་སྤྱོད། དེ་ལས་བརྒྱ་ཆ་ལས་28་དེ་ཅིག་གིས་ཏེ་ང་བཅས་ར་ད་སེམས་ཁམས་ཀྱི་རྩུབ་སྤྱོད་ལ་སོགས་པ་བྱུང་མི་འབདཝ་ད་ལུ་ད་ནང་འཁོད་རྩུབ་སྤྱོད་ཀྱི་བཅའ་ཁྲིམས་འདི་ཏེ་གོ་མ་ཁྲེལ་ལགས། ད་དྲི་བ་ཞུ་མ་ཚར་ལས་དེ་ཚུ་ཚང་སོང་ད་ལགས། ད་ལྟ་མ་དེ་ཚུ་ཡོད་པ་ཅིན་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་ང་བཅས་ད་དོན་ཚན་གཉིས་པམ་འདི་ཏེ་ཕར་འདེམས་ངོ་ལས་འཁྱུར་ལུ་ཕུལཝ་ཨིན། ད་ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་བལྟ་འབདཝ་ད་ལུ་ད་རེས་ཀྱི་དོན་ཚན་འདི་དང་ཏེ་ཁྱོད་ར་གི་ནང་ཏེ་ཁས་བླངས་གསལ་བསྒྲགས་འདི་ཏེ་མ་འགྲིག་པའི་གི་ཏེ་འདི་སྒྲིག་སྒྲིགཔ་བཟུམ་སྦེ་ཏེ་དེ་ཅིག་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཁྱོད་ཀྱི་ཁས་བླངས་གསལ་བསྒྲགས་ནང་ལུ་ཡང་དང་པ་ནང་ར་བཀོད་དེ་གི་སྦེ་འདུག། ཏེ་ད་ལྟོ་གི་ང་བཅས་ཀྱི་དོན་ཚན་འདི་ཨིནམ་བཟུམ་ཅིག་འབད་བ་ཅིན་སྒེར་སྡེ་གོང་འཕེལ་གྱི་སྲིད་བྱུས་ཟེར་ལགས། Private Sector Development Policy། ཨ་ནི་གི་ཐོག་ལུ་ནཱ་གིས་སྐར་མ་4་གི་གསལ་བཤད་འདི་ག་རེ་བཞག་ན་ལགས། ལགས་སོ་ལགས། ལགས་སོ། ད་ནཱ་གིས་གསུངས་དོ་བཟུམ་ར་ཨིན་པས་ཟེར་ཞུ་དོ་ལགས། མ་འགྲིག་པའི་རྟེན་འབྲེལ་སྒྲིག་སྒྲིགཔ་བཟུམ་སྦེ་ལགས། ད་Private Sector Development Policy མས་ལགས། རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་དོན་ལས་ཏེ་ཐིམ་ཕུག་གནས་སྟངས་ཟེརཝ་ད་ལུ་སྒེར་སྡེ་གོང་འཕེལ་སྲིད་བྱུས་ཟེར་མི་འདི་མས་པ་ལགས། ད་སྒེར་སྡེ་གོང་འཕེལ་གྱི་སྲིད་བྱུས་གུ་ལུ་ད་ང་ར་གིས་ཞུ་དོ་ཅིག་འབད་བ་ཅིན་ད་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ད་ག་ཅི་དགོཔ་འདུག་གོ་ཟེར་བ་ཅིན་ད་ད་ཅི་ཞུ་དོ་ཞུ་མི་འདི་ར་ལགས། དང་པ་ར་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་ལྟ་བཤལ་འདི་ར་ཨིན་པས་ཟེར་ལགས། ཅིག་འདི་སྲིད་བྱུས་འདི་ད་དེ་གི་ནང་ལུ་ག་ཅི་འབད་དགོཔ་འདུག་གོ་ཟེར་བ་ཅིན་ལྟ་བཤལ་འདི་མ་གཞི་མ་པ་ཨིན་ནི་འདི་ད་བཅའ་ཡིག་སྦེ་འདུག་ལགས། ད་ཨ་ནི་བཅའ་ཡིག་ལུ་འགྱུར་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་གི་མི་སེར་ཚུ་ལུ་ལཱ་གཡོག་མེད་པའི་དཀའ་ངལ་འདི་ད་དེ་གི་སྒེར་སྡེ་གོང་འཕེལ་བཏང་ནི་གི་སྦེ་ད་ཐབས་ལམ་འདི་ར་འདི་ཚུ་སྦེ་ཟེར་ཞུ་ནི་ལགས། ཏེ་དེ་ལས་ཅིག་འདི་ལགས། ད་སྒེར་སྡེ་གོང་འཕེལ་འདི་ང་བཅས་ར་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ལགས། ཏེ་ཅིག་འདི་ཁག་ཆེ་ཤོས་འདི་ར་ང་བཅས་སྲིད་བྱུས་འདི་ར་སྒྲིང་དགོ་པས་ལགས། སྲིད་བྱུས་སྒྲིང་སྒྲིང་ཡར་བཟོ་སྟེ་ཞབས་བྲ་བཏབ་འབད་ད་པ་ཅིན་ཏེ་ལོག་སྟེ་ལས་ཏེ་དེ་ལུ་འགྱུར་བཅོས་གནམ་མེད་ས་མེད་ཅིག་འབད་དགོཔ་མི་ཐོན་ནི་མས་ལགས། ཏེ་སྲིད་བྱུས་འདི་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་གོང་འཕེལ་བཏང་ཐབས་ལུ་ཏེ་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ད་མ་ར་ཏེ་ད་སྒེར་སྡེ་གོང་འཕེལ་འདི་ག་དེ་སྦེ་བཏང་ནི་སྨོ་ཟེར་བ་ཅིན་ལགས། ཏེ་ང་བཅས་ར་ད་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། དང་པ་ང་བཅས་ར་སྒེར་སྡེ་གི་ནང་ལུ་མཐུན་རྐྱེན་ཅིག་མ་རྩ་ཚངམ་སྦེ་སྤྲོད་དགོཔ་ཁག་ཆེ་ལགས། མཐུན་རྐྱེན་འདི་ལགས། ད་མཐུན་རྐྱེན་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ལགས། ཏེ་ང་བཅས་ཏེ་རོགས་ཁོང་ར་ན་གཞོན་འདི་ཚུ་གིས་ད་དེ་ནང་ལུ་བློ་སླབ་སྟེ་གིས་སྦེ་ལགས། ད་ང་བཅས་ཚོང་ར་ཆུང་བ་ཅིག་གཞི་བཙུགས་འབད་ནི་ཟེར་སླབ་འོང་མི་གི་གནས་སྐབས་འདི་ནང་འབད་དེ་འབད་རུང་ཏེ་རང་གིས་ད་ང་བཅས་ར་སྲིད་བྱུས་ཅིག་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་ཁོང་ཆ་ཁྱབ་ཀྱི་འབྲེལ་ཡོད་ལས་སྡེ་ག་ཨིན་རུང་དེ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་གིས་སྦེ་ཏེ་ད་ཁོང་གིས་གོང་འཕེལ་ག་དེ་སྦེ་བཏང་ནི་ན་ཐབས་ལམ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཨ་ནི་ཚུ་འབག་སྟེ་གིས་སྦེ་དེ་ནང་ལུ་འགྱོ་ཞིནམ་ལས་ད་ཁོང་འབད་དཔ་འདྲཝ་ཅིག་འབད་བ་ཅིན་ད་ཁོང་གི་འཆར་གཞི་འདི་ལུ་བལྟ་སྟེ་གིས་སྦེ་ད་ཨ་ནི་ལས་སྡེ་འདི་གིས་ཏེ་རྒྱབ་སྐྱོར་ཕུལ་ཚུགས་ནི་མས་ལགས་ཐད་ཀར་དུ། ཏེ་རྒྱབ་སྐྱོར་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ད་ཁོང་ཆ་ཁྱབ་ཀྱིས་ཏེ་རོགས་ན་གཞོན་ཁོང་ར་རྐྱངམ་ཅིག་མེན་པར་ཞིནམ་ལས་ཁོང་དང་རིགས་བསྒྲེས་ཏེ་གིས་སྦེ་དེ་ནང་ལུ་ལཱ་ཡང་འབད་མི་ཏེ་ག་དེམ་ཅིག་ཡོད་རུང་དེ་ཚུ་ལས་ཏེ་ཕན་ཐོགས་ཚུགས་པས་ཟེར། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་ར་ཚོར་བ་སོ་ནམ་ལས་བརྟེན་མི་གི་སྐྱེ་བ་ཅིག་ནང་འབད་དེ་འབད་དེ་འབད་རུང་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་མ་གཏོགས་ཅིག་རང་གི་རྒྱལ་ཁབ་ནང་ལུ་ཏེ་ད་བཟོ་གྲྭ་དེམ་འབད་དེ་གིས་སྦེ་བཟོ་ནི་གི་གོ་སྐབས་ཅིག་གནམ་མེད་ས་མེད་ཅིག་མ་ཐོབ་པས་ལགས། ད་ང་བཅས་ར་གི་ན་གཞོན་འདི་ཚུ་ལུ་ལམ་སྟོན་ལེགས་ཤོམ་སྦེ་བྱིན་ཏེ་གིས་སྦེ་ལགས། གོ་སྐབས་གནངམ་འདྲཝ་ཅིག་འབད་ད་པ་ཅིན་ཁོང་གིས་ད་དེ་ནང་ལུ་ད་ཁོང་ར་གིས་དང་པ་ར་དེ་ལུ་གཙོ་བོ་བཏོན་ཏེ་གིས་སྦེ་བཟོ་གྲྭ་དེ་ནང་ལས་བཏོན་པའི་གི་ཏེ་ཀེ་བ་གི་ཅིཔསི་བཟུམ་ཅིག་སྦེ་འབད་དེ་འབད་རུང་ད་དེ་ལེགས་ཤོམ་སྦེ་ཁོང་ར་གིས་བཟོ། དང་པ་ར་ཁོང་ར་ལཱ་གཡོག་གི་དཀའ་ངལ་སེལ་ཚུགས་པས་ལགས། གཉིས་པ་ཟེརཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་གི་འོང་འབབ་ལས་ཏེ་ཕན་པ་སྦོམ་སྦེ་འོང་ཚུགས་པས། ག་ཅི་སྨོ་ཟེར་བ་ཅིན་དང་པ་ང་བཅས་ར་རྒྱལ་ཁབ་ནང་གི་ལུ་དེ་ཚུ་ཕྱི་འདྲེན་ཕྱི་ལས་ནང་འདྲེན་འབད་དགོ་པས་མིན་འདུག་མི་ཐོན་པས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ནང་འཁོད་ནང་ལུ་ར་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཏེ་ཡར་རྒྱས་གཏང་ཚུགས་པའི་གི་ས་གོ་ཅིག་སྦེ་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྒེར་སྡེ་འདི་ལུ་ཏེ་གཙོ་རིམ་སྒྲིག་སྟེ་སྦེ་ལས་ཁུངས་ཅིག་ཆགས་ཏེ་གིས་སྦེ་དེ་ནང་ལུ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་མང་ཤོས་ཅིག་ལུ་ར་ཏེ་དེ་གི་ལཱ་གཡོག་གི་དཀའ་ངལ་ལས་སེལ། ང་བཅས་ར་རྒྱལ་ཁབ་ཀྱི་འོང་འབབ་ལུ་ཡང་དཔལ་འབྱོར་གྱི་གོང་འཕེལ་ཡར་དྲག་གཏང་ནི་ལས་ཕན་ཐོགས་བྱུང་སྟེ་གིས་སྦེ་ཏེ་སྟབས་བདེ་ཏོག་ཏོ་ཅིག་འོང་ཚུགས་པའི་གི་ས་གོ་སྦེ་མཇལཝ་མས་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་སོ་ཚེ་ག་ལགས། ལགས་ལགས། ད་དང་པ་ར་ནཱ་ལུ་ཨ་ནི་ཅིག་དྲི་དགོ་ལགས། ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་ལྟོ་ང་བཅས་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ཏེ་གཞུང་འབྲེལ་དུ་ཡོད་ག་ལགས། ལགས་སོ། ཏེ་མ་པ་ང་བཅས་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་གྱི་སྲིད་བྱུས་གཞུང་འབྲེལ་དུ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་གིས་ག་ཏེ་ལུ་མཇལ་ཡི་ལགས། ད་ང་ར་གིས་ཞིབ་འཚོལ་དེ་ཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་ཟེར་བའི་གི་ད་ལྟོ་གཞུང་འབྲེལ་དུ་འདི་ཏེ་ག་ཏེ་འཁོད་དེ་གིས་སྦེ་མིན་ནུག་ཟེར་ཞུ་ནི་ལགས། ཏེ་ང་ར་གིས་འབད་བ་ཅིན་ཏེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་སྲིད་བྱུས་ལས་བརྟེན་ཏེ་གིས་སྦེ་ཏེ་ལམ་ལུགས་ཅིག་བཙུགས་ཏེ་གིས་སྦེ་ཡོད་མེན་ན་ཟེར་བའི་གི་ད་དོགས་པ་ཙམ་ཅིག་སྦེ་ཨིན། དེ་འབད་ཞུ་རུང་ད་ནཱ་གིས་མེད་ཟེར་བ་ཅིན་ད་བཟོ་དགོཔ་འདི་ནེ་ཏིག་ཨིན་པས་ཟེར་ཞུ་ནི་ལགས། ད་འདི་ཏེ་ལགས་ལགས། ཁག་ཆེཝ་སྦེ་ར་མཇལཝ་མས་ཟེར། ད་ང་བཅས་ར་ཏེ་རྒྱལ་སྤྱི་གི་གནས་ས་དང་རྒྱལ་སྤྱི་གི་ཏེ་ལམ་ལུགས་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན། རྒྱལ་སྤྱི་གི་ལམ་ལུགས་དང་གཅིག་ཁར་འཁྲིལ་འགྱོ་ཅིག་འབད་བ་ཅིན་ལགས། ང་བཅས་ར་དཔལ་འབྱོར་གོང་འཕེལ་གྱི་ཏེ་དཔལ་འབྱོར་གོང་འཕེལ་ཏེ་རྩ་དོན་གྱི་དོན་ལུ་ཏེ་སྒེར་སྡེ་གི་ཏེ་ནང་འཁོད་ཀྱི་ཐོན་སྐྱེད་ཡོངས་འབོར་འདི་ཏེ་བརྒྱ་ཆ་ལས་60་དང་70་གི་བར་ན་ལུ་དགོ་ཟེར། དེ་འབདཝ་ད་ལུ་ད་རེས་ང་བཅས་ར་འབྲུག་རྒྱལ་ཁབ་འདི་ནང་ལས་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་40་ཙམ་ཅིག་མས་ལགས། ཏེ་ཨ་ནི་རྒྱལ་སྤྱི་གི་གནས་ས་ཁར་ལུ་བཀལ་ནི་གི་དོན་ལས་ནཱ་གིས་ཐབས་ལམ་ག་ཅི་བཟུམ་ཅིག་སྟོན་དོ་སྨོ་ལགས། ད་ང་བཅས་ར་གི་རྒྱལ་སྤྱི་གི་གནས་ས་ཁར་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བརྒྱ་ཆ་40་སྦེ་ནཱ་གིས་གསུངས་མས་སྨོ་ལགས། ད་བརྒྱ་ཆ་60་དེ་ཅིག་གི་གནས་ས་ཁར་ལུ་བཀལ་དགོ་པའི་གི་ས་གོ་མས་པ་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་རང་ང་རའི་ཁ་ཐུག་ལས་འབད་བ་ཅིན་ད་ཐབས་ཤེས་ག་ཅི་བཟུམ་ཅིག་འདུག་ཡོད་གོ་ཟེར་བ་ཅིན། ནང་འཁོད་ལས་ཐོན་མི་གི་ད་ང་བཅས་ར་གི་ཏེ་ཅ་ཆས་དང་ག་ཅི་འབད་དེ་འབད་རུང་ད་དེ་ཚུ་ཐབས་ལམ་དང་ཐབས་ཤེས་རིག་པ་སྣ་ཚོགས་བཏོན་ཏེ་གིས་སྦེ་ད་དེ་ནང་ལུ་ཏེ་རོགས་ཤེས་མི་འདི་ཚུ་གིས་དེ་ནང་ལུ་ཁོང་ཆ་ཁྱབ་ལུ་སྦྱོང་བ་དང་སྦྱོང་བརྡར་འདི་ཚུ་གནང་དགོ་པའི་གི་ཏེ་གོ་སྐབས་ཅིག་སྦེ་མཇལཝ་མས་ཟེར་ཞུ་དོ་ལགས། ད་དེ་བཟུམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ད་ཐབས་ཤེས་འདི་དང་བསྟུན་ཏེ་གིས་སྦེ་ཏེ་ཡར་རྒྱས་འགྱོ་ཚུགས་པས། གཉིས་པ་ཟེརཝ་ད་ལུ་སོ་ནམ་པ་བཟུམ་ཅིག་ལུ་འགྱོ་སྟེ་འབད་དེ་འབད་རུང་ད་ལྟོ་མང་ཤོས་ཅིག་ང་བཅས་མི་གི་ལག་པ་གིས་སྦེ་འབད་དེ་སྡོདཔ་མས་ལགས། ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་ཡར་དྲག་བཏང་དཔ་ཡར་སོང་པ་ཅིན་ཏེ་ད་ལོ་གཅིག་ལུ་ད་བརྒྱ་ཆ་50་དེ་ཅིག་ཏེ་ཐོན་ཚུགས་མི་འདི་ད་འཕྲུལ་ཆས་ཀྱིས་སྦེ་ལག་ལེན་འཐབ་སྟེ་ཡར་སོང་པ་ཅིན་བརྒྱ་ཆ་ལས་100་སྦེ་འགྲུབ་ཚུགས་པའི་གི་ཏེ་གོ་སྐབས་སྦེ་མཇལཝ་མས། དེ་འབདཝ་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་ཡར་སོང་པ་ཅིན་ད་གནས་ཚད་འདི་བརྒྱ་ཆ་40་ལས་60་ཚུན་ཚོད་ལུ་འགྱོ་ཚུགས་པའི་གི་ཏེ་གོ་སྐབས་ཅིག་དུས་ཅི་ཤར་འོང་ཟེར་བའི་གི་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། ལགས་སོ་ལགས། ད་དུས་ཅི་ང་བཅས་ར་ད་སྤྱི་ལོ་2023་ལས་འགོ་བཟུང་སྟེ་གིས་སྦེ་འབྲུག་རྒྱལ་ཁབ་འདི་ཏེ་ཡར་རྒྱས་མ་འགྱོ་བའི་གི་ཏེ་རྒྱལ་ཁབ་ཀྱི་གྲངས་སུ་ལས་མཐར་འཁྱོལ་ཏེ་སྦེ་ཏེ་ཡར་རྒྱས་འགྱོ་བའི་སྒང་གི་ཏེ་རྒྱལ་ཁབ་ཀྱི་གྲངས་སུ་ཚུད་པས་མས། ད་ཨ་ནི་འབདཝ་ད་ལུ་ནཱ་གི་བསམ་འཆར་འདི་ག་དེ་སྦེ་ཚོརཝ་མས་ལགས། ད་ང་བཅས་ར་ཏེ་ཨ་ནི་བཟུམ་གྱི་གནས་སྟངས་ནང་ལྷོདཔ་ད་ལུ་ཏེ་སྒེར་སྡེ་གོང་འཕེལ་གྱི་ནང་ལུ་ཏེ་འདི་གི་ཏེ་ཕན་ཐོགས་འདི་ཚུ་ག་ཅི་བཟུམ་ཅིག་སྦེ་ཚོརཝ་མས། བསམ་འཆར་ཅིག་གསུང་གནང་ཤིག་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་ད་ཡར་རྒྱས་འགྱོ་བའི་གི་རྒྱལ་ཁབ་ཅིག་ལུ་གོ་སྐབས་ལྡན་པའི་ཡར་སོ་ཡི་ཟེར་བའི་གི་ཏེ་དྲི་བ་ཨིན་པས་ཟེར་ལགས། ང་ར་གིས་མ་འཛོལ་བ་ཅིན་ལགས། ད་ཨ་ནི་སྦེ་འགྱོ་དགོ་མི་གནད་དོན་འདི་ལགས། ད་ང་བཅས་ར་ད་རྒྱལ་ཁབ་འདི་ཐོན་མི་གི་ཏེ་ཐོན་སྐྱེད་འབད་རུང་འདྲ། ཏེ་དེ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་ད་སློབ་གྲྭ་འདི་ཚུ་འབད་དེ་འབད་རུང་ཏེ་དེ་ནང་ཕར་ལེ་ཤ་བཙུགས་ཏེ་གིས་སྦེ་རྒྱལ་ཁབ་ནང་ལུ་མི་སེར་འདི་ཚུ་ཧེ་མ་འབད་བ་ཅིན་ཡོན་ཏན་ཉུངམ་མས་ལགས། ད་ད་ལྟོ་དུས་དང་བསྟུན་ཏེ་གིས་སྦེ་སློབ་གྲྭ་ཡར་རྒྱས་འགྱོ། རྒྱལ་ཁབ་ནང་ལུ་མི་སེར་འདི་ཚུ་ལས་ཡོན་ཏན་ཐོབ་མི་ཡོད་མི་ལེ་ཤ་འགྱོཝ་ལས་བརྟེན་ཏེ་གིས་སྦེ་མི་རེ་གིས་ཐབས་ལམ་རེ་བཏོན་ཏེ་གིས་སྦེ་སྒྲིག་ཐོནམ་ད་ལུ་སྲིད་བྱུས་དང་ཐབས་ལམ་སྒྲིག་སྟེ་གིས་སྦེ་ཏེ་གོ་སྐབས་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཡར་རྒྱས་འགྱོ་བའི་གི་གྲལ་ཁར་ཚུད་མི་འདི་གནད་དོན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། ད་དོ་རུང་ར་ཅིག་ལགས། ང་བཅས་ར་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་ཏེ་དབུལ་ཕོངས་ཀྱི་དཀའ་ངལ་འདི་མར་ཕབ་འབད་ནི་ནང་ལུ་གནམ་མེད་ས་མེད་ཕན་ཐབས་བྱུངམ་ཨིན་ཟེར་ལགས། ད་ནཱ་གི་ཁ་ཐུག་ལས་ཏེ་སྒེར་སྡེ་གོང་འཕེལ་གྱི་སྲིད་བྱུས་འདི་བཙུགས་ཏེ་གི་སྦེ་འབདཝ་ད་ལུ་ཨ་ནི་དབུལ་ཕོངས་ཀྱི་དཀའ་ངལ་མར་ཕབ་འབད་ནི་གི་ཐབས་ལམ་ཏེ་གསུམ་དེ་ཅིག་ངོས་འཛིན་ཞིནམ་ད་ལུ་ད་ཨ་ནི་སྐོར་ལུ་གསུང་གནང་ཤིག་ལགས། ད་སྒེར་སྡེ་གོང་འཕེལ་གྱི་སྲིད་བྱུས་བཙུགས་ཏེ་གི་སྦེ་ད་དབུལ་ཕོངས་ཀྱི་དཀའ་ངལ་འདི་སེལ་ནི་མས་ཨིན་སེལ་འོང་ཟེར་བའི་གི་ད་ལོ་རྒྱུས་དེ་སྦེ་ཨིན་པས། ཏེ་མ་པ་སེལ་ཚུགས་ཟེར་ཞུ་ནི་ལགས། སྒེར་སྡེ་འདི་གོང་འཕེལ་འདི་ཡར་སོང་པ་ཅིན་དབུལ་ཕོངས་ཀྱི་དཀའ་ངལ་འདི་སེལ་ཚུགས་ལགས། ད་དབུལ་ཕོངས་ཀྱི་དཀའ་ངལ་འདི་དང་པ་ང་བཅས་ར་གྲོང་གསེབ་ནང་བཞུགས་མི་མི་ནགཔ་ཅིག་ལས་འགོ་བཟུང་སྟེ་གི་སྦེ་ཏེ་ལས་ཁུངས་ཁག་ནང་ཕར་ཆགས་མི་དེ་ལས་དེ་མེན་ཟེར་ཚོང་པ་འདི་ཚུ་ལུ་འབད་དེ་འབད་རུང་ཏེ་དེ་ནང་དབུལ་ཕོངས་ཀྱི་དཀའ་ངལ་ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་གདོང་ལེན་འདུག་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཟ་ཁང་ནང་ལས་ཕར་འབད་དེ་འབད་རུང་ཏེ་ད་ང་བཅས་ར་ད་དེ་ནང་ལུ་གོ་སྐབས་གང་མ་ཐོབ་པར་ལཱ་ལས་བྱེདཔ་ཉུང་ལས་བརྟེན་ཏེ་གི་སྦེ་དེ་ནང་ལུ་ཚོང་ཉོ་མི་ཉུང་། དེ་འབདཝ་ལས་བརྟེན་ཏེ་གི་སྦེ་དབུལ་ཕོངས་ཀྱི་དཀའ་ངལ་འདི་ཏེ་དོ་རུང་མངམ་སྦེ་འགྱོཝ་མས་པ་ལགས། ད་དེ་མེན་པ་ཅིན་ཏེ་ང་བཅས་ར་གིས་ཏེ་ད་སྒེར་སྡེ་འདི་ར་གོང་འཕེལ་བཏང་ད་པ་ཅིན་དེ་ནང་ལུ་ལཱ་འབད་མི་ལས་བྱེདཔ་འདི་ཚུ་ཡང་མངམ་སྦེ་འོང་བཙུགས་ཚུགསཔ་སྦེ་དཔལ་འབྱོར་གྱི་གནས་སྟངས་ཡང་ཏེ་ཡར་དྲག་འགྱོ་དགོ་པའི་ཐབས་ལམ་འདི་གཅིག་འདི་ཏེ་ང་བཅས་ར་སྒེར་སྡེ་འདི་མངམ་སྦེ་ར་ཏེ་དེ་ནང་ལུ་གོ་སྐབས་བྱིན་ལཱ་གཡོག་གི་གོ་སྐབས་འདི་ཚུ་ཐོབ་ནི་གི་ཐབས་ལམ་དང་སྲིད་བྱུས་ལམ་ལུགས་འདི་ཚུ་སྒྲིག་སྟེ་ཡར་སོང་པ་ཅིན་ཏེ་དབུལ་ཕོངས་ཀྱི་དཀའ་ངལ་འདི་ད་རང་བཞིན་གྱིས་ར་ཤུགས་མཉམ་མཉམ་གྱིས་སྦེ་ད་གོང་འཕེལ་དང་ཡར་དྲག་འགྱོ་ཚུགས་ཟེར་བའི་གི་ཏེ་ང་རའི་ཁ་ཐུག་ལས་བསམ་འཆར་དེ་སྦེ་བྱུང་དོ་ཟེར། ལགས་སོ་ལགས། ད་སྒེར་སྡེ་གོང་འཕེལ་ཟེརཝ་ད་སྒེར་སྡེ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་ཏེ་ཕྱི་རྒྱལ་ཁབ་ལས་ཀྱི་མི་དངུལ་གཞི་བཙུགས་དང་ཏེ་དེ་བཟུམ་སྦེ་ནཱ་མ་རྩ་གཞི་བཙུགས་དང་གཅིག་ཁར་འཁྲིལ་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་འབྲུག་རྒྱལ་ཁབ་ཀྱི་གོ་སྐབས་འདི་ག་དེ་སྦེ་མཇལཝ་མས་ལགས། ད་ང་བཅས་ར་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་ནང་ལུ་ཏེ་གློག་མེ་གི་ཐོན་སྐྱེད་འདི་ཏེ་གཞན་ཁར་དང་ཕྱདཔ་ད་ལུ་ཏེ་གོང་ཉུང་སུ་སྦེ་འདུག། དེ་ལས་ང་བཅས་ར་ཏེ་སྲིད་ཀྱི་ཐད་ལས་འབད་དེ་འབད་ཞུ་རུང་རྒྱལ་ཁབ་གཞན་དང་ཕྱདཔ་ད་ལུ་ང་བཅས་ནང་ལུ་བརྟན་ཏོག་ཏོ་སྦེ་འདུག། ད་ཨ་ནི་འབདཝ་ད་གོ་སྐབས་ག་དེ་སྦེ་མཇལཝ་མས་ནཱ་གིས། ད་ང་བཅས་ར་རྒྱལ་ཁབ་ནང་ལུ་ལགས། ད་ནཱ་གིས་གསུངས་དོ་བཟུམ་སྦེ་མས། ད་ཕྱི་རྒྱལ་ཁབ་ལས་ཀྱི་གྲོགས་རམ་ཨིན་མས་པ་ལགས། ད་གྲོགས་རམ་འདི་ མེན་ལགས། ཕྱི་རྒྱལ་ཁབ་ཀྱི་ཁ་ཐུག་ལས་ནཱ་མ་དངུལ་གཞི་བཙུགས། མ་དངུལ་གཞི་བཙུགས་འབད་ནི་གི་མས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ནཱ་གིས་གསུངས་དོ་བཟུམ་སྦེ་ཏེ་གློག་མེ་གི་ནུས་ཤུགས་ལས་ཐོན་སྐྱེད་ནི་ལེ་ཤ་ཅིག་ས་གཏེར་དང་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཁོང་གིས་མ་རྩ་གཞི་བཙུགས་འབདཝ་ལུ་ཏེ་སྟབས་མ་བདེཝ་མི་ཐོན་འོང་ཟེར། ག་ཅི་སྨོ་ཟེར་བ་ཅིན་གཙོ་བོ་ར་མ་རྩ་འདི་གཞི་བཙུགས་འབད་དགོ་པ་ཅིན་ལོག་སྟེ་ནཱ་ལས་ཕར་ལུ་ཏེ་སྤྲོད་ཚུགས་པའི་གི་ཐབས་ལམ་ཅིག་སྒྲིག་དགོ་པས་ལགས། དེ་ནང་ལས་ས་གོ་ཅིག་དགོ་པས། ཏེ་ང་བཅས་ར་རྒྱལ་ཁབ་འདི་གློག་མེ་གིས་འབད་དེ་འབད་རུང་དེ་ནང་ལས་ལོག་སྟེ་བཏབ་ཚུགས་པའི་གི་གོ་སྐབས་ཡོད་པའི་ཁར་ལུ་ས་གཏེར་འདི་ཚུ་ལས་འབད་དེ་འབད་རུང་ཏེ་དེ་བཟུམ་མའི་སྔར་སྲོལ་ལམ་ལུགས་ཀྱི་ཐད་ལས་འབད་དེ་འབད་རུང་ད་ལྟ་ཚུ་འོང་སའི་གི་ས་གོ་ཅིག་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལོག་ཕར་ལུ་བཏབ་ཚུགས་པའི་གོ་སྐབས་ཡོད་ནི་དེ་གིས་ཏེ་ད་ཕར་ལས་ཚུར་གཞི་བཙུགས་འབད་ནི་གི་དོན་ལུ་ཏེ་སྟབས་མ་བདེཝ་སྦེ་མ་མཇལ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ར་ཏེ་གནད་དོན་གྱི་ཐོག་ལུ་འབད་ཞིནམ་ད་ལུ་ཏེ་དྲི་ལན་གྱི་ཏེ་དུས་ཚོད་དེ་ཅིག་སྦེ་ཚང་མི་ཨིན་ཟེར་ཞུ་ནི་ལགས། ད་ང་བཅས་ར་དྲི་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་དོ་རུང་ར་ཏེ་ང་བཅས་ནཱ་ད་འདེམས་ངོ་གི་ཏེ་ད་ས་གོ་དང་པམ་ནང་བཞུགས་མི་ཏེ་ཉི་མ་རྒྱལ་མཚན་གྱི་ཁ་ཐུག་ལས་འབད་ཞིནམ་ད་ལུ་ཁྱོད་རའི་ཁ་ཐུག་ལས་ད་སྐར་མ་2་གྱི་ཏེ་མཇུག་བསྡུ་གི་གསལ་བཤད་དེ་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ། ད་དང་པ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་རའི་ཁ་ཐུག་ལས་བཀའ་དྲིན་ཏེ་དཔག་ཏུ་མེད་པ་བསམ་དགོ་མི་འདི་ཏེ་ཐིམ་ཕུག་རྫོང་ཁག་གི་རྒེད་འོག་བརྒྱད་དང་ཁྲོམ་སྡེ་གི་མི་སེར་ལུ་ཨིན་ཟེར་ཞུ་ནི་ལགས། ད་ད་རེས་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཏེ་ད་རྩོད་བསྡུར་ལས་རིམ་ནང་ལུ་ཏེ་ང་རའི་ཁ་ཐུག་ལས་ཏེ་ཁས་བླངས་ཕུལ་ནི་ཟེར་རུང་རྩ་བ་ར་དེ་ནང་ལུ་མི་སེར་གྱི་ཁ་ཐུག་ལས་ཐུགས་གཏད་དེ་དེ་ནང་ལུ་གདམ་འཐུ་གྲུབ་པ་ཅིན་ཁག་ཆེ་ཤོས་འདི་མི་སེར་དང་གཅིག་ཁར་ཡང་ལས་ཡང་ར་ཏེ་བསྟུན་གྲོས་འབད་དགོཔ་འདི་ཨིན་ཟེར་ཞུ་ནི་སྦེ་ལགས། ད་བསྟུན་གྲོས་མ་འབད་བར་སྦེ་ལགས་ཏེ་སྲིད་བྱུས་ཁྲིམས་ག་ཅི་བཟོ་རུང་ཏེ་མི་སེར་ལུ་ཕན་མ་ཐོགས་པ་ལས་བརྟེན་ཏེ་མི་ངོམ་སྦེ་ཏེ་ཐོབ་པའི་ཉིནམ་ལས་འགོ་བཙུགས་ཏེ་ཏེ་ད་ནཱ་ལུ་ང་གིས་མི་སེར་དང་གཅིག་ཁར་སྔ་རུ་ཧབ་སྦེ་ཏེ་གྲོས་བསྟུན་འདི་འབད་ནི་ཨིན་ཟེར། གཅིག་འདི་ཏེ་ད་དེ་ནང་ལུ་ཏེ་བཙག་འཐུ་གྲུབ་པ་ཅིན་ཏེ་དེ་ནང་ལུ་གཅིག་ཁག་ཆེ་ཤོས་ར་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཡར་དྲག་བཏང་ནི། ཏེ་ང་བཅས་ཀྱི་མི་རློབས་འདི་ད་ད་རེས་མར་ཕབ་འགྱོ་དེས་ལགས། ག་ར་ཕྱི་རྒྱལ་ཁབ་ལུ་ཕར་འགྱོ། ཏེ་ནཱ་ང་བཅས་ནང་ན་ལུ་ཏེ་སྡོད་མི་གི་མི་རློབས་འདི་ཉུང་སུ་ཅིག་སྦེ་དཔལ་འབྱོར་གྱི་ལེགས་ཤོམ་མ་འགྱོ། བུ་ལོན་འདི་སྦོམ་སྦེ་འཁྲི་བ་ཅིན་ཏེ་དེ་གི་སྲིད་བྱུས་ལུ་ཏེ་གནམ་མེད་ས་མེད་སྟབས་མ་བདེཝ་མཇལཝ་ལས་བརྟེན་ཏེ་ཏེ་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་ཏེ་ང་ར་གི་ཁ་ཐུག་ལས་འབད་རུང་ཏེ་དེ་ནང་ལུ་བསྐྱར་ཞིབ་ནང་ལུ་ཏེ་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་ཏེ་དེ་མི་སེར་ཀུན་ལུ་ཕན་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་བྱུང་ཚུགས་པའི་ལུ་ཏེ་དམིགས་ཏེ་ཕྱག་ཞུ་ཟེར་ཞུ་ནི་སྦེ་ལགས། ད་མཇུག་ར་ཏེ་ད་ཧེ་མ་ལོ་ངོ་ལྔ་གི་རིང་ལུ་ཐོབ་མི་གི་ཉམས་མྱོང་འདི་ཚུ་ཏེ་ང་རའི་ཁ་ཐུག་ལས་ཕངས་སེམས་ག་ནི་ཡང་མེད་པར་ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་རེས་གདམ་འཐུ་གྲུབ་པ་ཅིན་ཏེ་སྔ་རུ་ཧབ་སྦེ་ཏེ་དེ་ནང་ལུ་ཕྱག་ཞུ་ཚུགསཔ་གི་དོན་ལུ་ཏེ་ང་ར་གིས་ནཱ་ལས་མར་ཏེ་ཁས་བླངས་འདི་ཚུ་ཕུལ། ཏེ་མཇུག་ར་ཏེ་ད་ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནེམ་ཅིག་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་ཡོད་མི་འདི་གཙོ་བོ་ར་ང་བཅས་ར་གི་ཆོས་སྐྱོང་སྲུང་མ་ཚུ་གི་བཀའ་དྲིན་ཏེ་སྐྱབས་རྗེ་རིན་པོ་ཆེ་དང་གྲྭ་ཚང་འཕགས་པའི་དགོན་སྡེ་ གི་ཁ་ཐུག་ལས་ཏེ་སྐུ་རིམ་འདི་ཚུ་གནང་གནང་ས་ར་ཡོད་པ་ལས་བརྟེན་ཏེ་དེ་གིས་སྦེ་ཏེ་ང་བཅས་འདི་ཚུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ཏེ་དེ་ལས་བརྟེན་ཏེ་ཨིན། ཏེ་ཨ་ནི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། ད་དེ་མོ་ལེགས་སྐྱེས་ཀྱི་ཁ་ཐུག་ལས་ལགས། བཤེས་སྤྲིངས་ལས་ཁྲིམས་ནི་རྒྱུ་དང་མི་རྒྱུ་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལེགས་པར་གསུངས་ཟེར་གསུངས་དོ་བཟུམ་དང་རྒྱལ་པོ་གིས་ལོ་བཅས་པ་འབངས་ཀྱི་དགེ་བ་བདེ་སྐྱིད་ཀྱི་རྩ་བ་ཁྲིམས་ཟེར་དོ་བཟུམ་སྦེ་ཏེ་ང་ར་གི་ཨ་ནི་ཁས་བླངས་གསལ་བསྒྲགས་བཞི་པ་ལས་འབད་དེ་འབད་རུང་འཆར་གཞི་དང་སྲིད་བྱུས་ཚུ་ག་ཅི་ར་འཆར་གཞི་འབད་ནི་ཡོད་རུང་མི་སེར་དང་འབྲེལ་བ་འཐབ་སྟེ་དགོས་མཁོ་དང་བསྟུན་ཕྱག་ཞུ་ནི་ཟེར་ཡོད་མི་དེ་དང་འཁྲིལ་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་འབད་དེ་འབད་རུང་ཏེ་ད་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་ར་ཁྲིམས་འདི་ཚུ་བསྐྱར་ཞིབ་དང་འདི་ཚུ་འབད་ནི་ཟེར། ག་ཅི་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་འདི་ང་བཅས་ར་མི་སེར་ཚུ་ཨིན་ཟེར་ཞུ་ནི་ལགས། ཏེ་ད་རོགས་རྒྱལ་ཡོངས་ཚོགས་སྡེ་གི་འདེམས་ངོ་རྫོང་ཁག་གཞན་ཁ་ལུ་ཡོད་པའི་གི་འདེམས་ངོ་ཚུ་གི་ཐད་ཁར་ཡོདཔ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གཉིས་ཟེར་བའི་གི་ཏེ་ལོ་རྒྱུས་སྦེ་གསུངས་ལགས། ག་ཅི་སྨོ་ཟེར་བ་ཅིན་ཕྱག་ལཱ་གནང་ས་འདི་ཐིམ་ཕུག་ཁྲོམ་ལུ་སྦེ་འབད་ཏེ་ཁོང་ར་གི་མི་སེར་ཚུ་རྫོང་ཁག་གཞན་ཁ་ལུ་འབདཝ་ད་ལུ་དེ་ཚུ་མི་ལོ་རྒྱུས་སླབ་སྲིད་ལགས། ཏེ་ང་ར་བཟུམ་ཅིག་གི་དབང་དུ་བཏང་བ་ཅིན་ང་བཅས་ར་ལཱ་འབད་ས་འདི་ཐིམ་ཕུག་ཁྲོམ་ཁ་ཨིན་ལགས། མི་སེར་འདུ་ས་འབད་དེ་འབད་རུང་ཐིམ་ཕུག་ཁྲོམ་ཉེ་འདབས་ཐིམ་ཕུག་ཁྲོམ་སྐོར་རྐྱབ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལོ་གཅིག་ལུ་ཚར་གཅིག་གཉིས་ཟེར་མེན་པ་ཅིན་རང་གིས་ཏེ་འབད་མ་འབད་གི་ཁྱད་པར་མེན་པ་ཅིན་འབད་ཚུགས་མི་ཚུགས་ཁྱད་པར་མེན་པར་འབད་མ་འབད་ཁྱད་པར་ཨིན་ཟེར་དོ་བཟུམ་སྦེ་ཏེ་རང་གིས་བཤད་དེ་གིས་སྦེ་ནཱ་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ག་ཅི་འབད་རུང་བསྟུན་གྲོས་ཀྱི་ཐོག་ལས་སྦེ་ཏེ་བསྐྱར་ཞིབ་འབད་ནི་ཨིན་རུང་ག་ཅི་འབད་ནི་རུང་ནཱ་བུ་དང་གཅིག་ཁར་བསྟུན་གྲོས་ཀྱི་ཐོག་ལས་སྦེ་ར་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་མཇུག་ར་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གནམ་ལོ་2018ལུ་རང་གིས་གྲོས་བསྡུར་འབད་དེའི་སྐབས་ལུ་གོ་སྐབས་ཅིག་ཐོབ་མ་ཚུགས་ལགས། ད་ལྟོ་འབད་དེ་འབད་རུང་རང་གིས་ད་ལྟོ་སེམས་ཀྱི་ཉམས་མྱོང་དང་ཡོན་ཏན་འདི་ཚུ་འབག་སྟེ་གིས་སྦེ་ལོག་སྟེ་ར་རྩིས་སྲུང་ཞུ་བའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ད་བཅའ་མར་གཏོགས་དོ། ད་ནཱ་ཐིམ་ཕུག་རྫོང་ཁག་གི་མི་སེར་འདི་ཚུ་གིས་འབད་དེ་འབད་རུང་ད་གོ་སྐབས་ཅིག་གནང་འོང་མནོ་བའི་གི་རེ་བ་དང་རེ་ཆེ་ཡོད། སྨོན་ལམ་ཡོད། བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་དུས་ཚོད་ཐུང་ཀུ་ཅིག་འདུག་ལགས། སྐར་ཆ་15དེ་ཅིག་འདུག། ལགས་སོ། བཀའ་དྲིན་ཆེ། གསུང་ཚར་བ་ཅིན་ལགས། གསུང་ཚར་གེ་ལགས། ཚར་ཡི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དེ་འབད་བ་ཅིན་ད་རེས་ང་བཅས་ད་མི་མང་རྩོད་འགྲན་གྱི་ལས་རིམ་ནཱ་ཐིམ་ཕུག་རྫོང་ཁག་གི་དེ་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདེམས་ངོ་གཉིས་ཏེ་དུས་ཚོད་བཏོན་ཏེ་གིས་སྦེ་ང་བཅས་ཏེ་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་མི་གི་ཏེ་མི་མང་རྩོད་འགྲན་གྱི་ལས་རིམ་ནང་ལུ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཏེ་ཐིམ་ཕུག་རྫོང་ཁག་གི་འོག་ལུ་ཏེ་ད་རྒེད་འོག་བརྒྱད་དེ་ཅིག་མས། ཐིམ་ཕུག་ཁྲོམ་སྡེ་མས། དེ་ཚུ་ནང་ལུ་བཞུགས་མི་མི་སེར་འདི་ཚུ་གིས་ཏེ་ད་རེས་ཀྱི་ལས་རིམ་གཟིགས་ཏེ་གིས་སྦེ་ད་རེས་ཀྱི་ལས་རིམ་གསན་ཏེ་གིས་སྦེ་ཏེ་ནངས་པ་གནངས་ཚེ་ཏེ་དབྱིན་ཟླ་4པའི་གི་དབྱིན་ཚེས་20ལུ་ཏེ་ནཱ་བུ་གིས་ཏེ་རང་རང་སོ་སོ་ལུ་ཡོད་པའི་གི་ཏེ་ཚོགས་རྒྱན་གཅིག་གི་དབང་ཚད་འདི་ཨིན་མས་ཟེར་ཞུ་ནི་ལགས། ཨ་ནི་དབང་ཚད་འདི་ལག་ལེན་འཐབ་སྟེ་གིས་སྦེ་ཏེ་འགན་ཁུར་འབག་སྟེ་གིས་སྦེ་ཏེ་ལྕོགས་གྲུབ་ཅན་གྱི་འདེམས་ངོ་འདི་ཏེ་བཙག་འཐུ་འབད་ནི་གི་ཏེ་འགན་ཁུར་འདི་ཏེ་ནཱ་བུ་གིས་བསྣམས་ཏེ་གིས་སྦེ་ཏེ་ཚོགས་རྒྱན་བཙུགས་པར་བྱོན་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ད་རེས་ང་བཅས་ཀྱི་ཏེ་ལས་རིམ་ནང་ལུ་ཏེ་རྒྱབ་སྐྱོར་གནང་མི་ང་བཅས་ར་ཏེ་ད་འབྲུག་གཞུང་ཏེ་འཕྲུལ་རིག་ལས་སྡེ་གི་ཁ་ཐུག་ལས་ང་བཅས་བརྒྱུད་ལམ་གྱི་ཏེ་ཞབས་ཏོག་འདི་ཚུ་མ་ཏོག་ཏོ་སྦེ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་འབྲུག་གློག་མེ་ལས་འཛིན་དེ་ལས་རྫོང་ཁག་བཙག་འཐུ་གི་ཡིག་ཚང་དེ་ལས་ང་བཅས་རའི་ཁྲིམས་སྲུང་འགག་སྡེ་དེ་དང་གཅིག་ཁར་ལུ་ཏེ་ནཱ་མོ་ཐི་ཐང་གི་ཏེ་སློབ་གྲྭ་གི་ཏེ་དབུ་འཛིན་དང་འཛིན་སྐྱོང་གིས་གཙོས་པའི་གི་ཏེ་སློབ་དཔོན་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་རྫོང་ཁག་20ནང་གི་མི་སེར་དང་ཏེ་དམིགས་བསལ་གྱིས་ཏེ་ད་རེས་ང་བཅས་ནཱ་ཐིམ་ཕུག་གི་མི་སེར་འདི་ཚུ་གིས་ཏེ་ད་རེས་ཀྱི་ཏེ་མི་མང་རྩོད་འགྲན་འདི་ཏེ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནངས་པ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཏེ་བཀྲ་ཤིས་གཡང་རྩེ་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་གི་རྩོད་འགྲན་འདི་ཕུལ་འོང་། གནངས་ཚེ་ཨིནམ་བཟུམ་ཅིག་འབད་བ་ཅིན་ང་བཅས་རྩི་རང་ལས་སྦེ་ཕུལ་འོང་། ཏེ་ག་ར་གིས་གཟིགས་ཏེ་བཀའ་དྲིན་བསྐྱང་གནང་ཞུ་ནི། བཀའ་དྲིན་ཆེ་ལགས།